འཛམ་གླིང་མཁས་གྲུབ་ཀུན་གྱི་གཙུག་རྒྱན་དུ། འཁོར་ལོས་མཚོན་པའི་ཞབས་ཟུང་གིས་གུས་པ། ཕྱོགས་ལས་རྣམ་པར་རྒྱལ་བའི་པཎྜི་ཏ། ངག་དབང་ནོར་བུའི་ཞབས་ལ་གུས་ཕྱག་འཚལ་ཟེར། ད་སྐབས་སུ་བབ་པ་ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གིས་མཛད་པའི་གི་འབྲུག་པའི་གི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཟེར་མི་འདི་ཏེ་ད་ནཱ་ལས་མར་རིམ་པ་བཞིན་དུ་སྦེ་ཏེ་ཞུ་དོ་ཟེར་ཞུ་ནི། ད་ད་རིས་ཀྱི་སྐབས་སུ་བབ་པ་འདི་ཏེ་ང་བཅས་ར་བསྐལ་པ་འདི་མཚོ་རུ་ཆགས་པའི་དུས། མཚོ་དེ་ལ་གསེར་གྱི་པདྨོ་སྟོང་བྱུང་ཡང་། ལྷ་རྣམས་ཀྱིས་འདི་ལ་སངས་རྒྱས་སྟོང་བྱུང་བ་ཤེས་ནས། བསྐལ་པ་བཟང་པོ་ཞེས་བཏགས་ཤིང་། མི་མཇེད་འཇིག་རྟེན་གྱི་ཁམས་ཞེས་ཀྱང་བྱའོ་ཟེར་མི་འདི་ད་ད་རེས་ཀྱི་ང་བཅས་ར་གི་སྒྲོན་མེ་གི་བསྐལ་པ་ཏེ་བསྐལ་པ་བཟང་པོ་འདི་གི་ལོ་རྒྱུས་ཨིན་པས་ལགས། ད་ཏེ་ང་བཅས་ར་བསྐལ་པ་འདི་ད་ཧེ་མ་ཏེ་བསྐལ་པ་ཟེར་མི་འདི་མར་ལས་ཡར་ཏེ་ཆགས་པ་གནས་པ་ཏེ་འཇིག་པ་སྟོང་པ་ཟེར་ཏེ་ཆགས་གནས་འཇིག་སྟོང་བཞི། ད་ཨ་ནི་སྦེ་ཡོདཔ་ད་ལུ་ཏེ་ད་ཧེ་མ་གི་བསྐལ་པ་འདི་ཆ་མཉམ་ཚར་གཅིག་མར་ཞིག་འཇིག་སྟེ་གི་སྦེ་ཏེ་ཧེ་མ་གི་སངས་རྒྱས་ཀྱི་བསྟན་པ་འདི་ཚུ་ཆ་མཉམ་རྫོགས། ཏེ་ད་ལྟོ་གི་འདི་འགོ་མ་བཙུགས་པའི་ཧེ་མ་ཏེ་ད་སྟོང་པ་སྦེ་ལུས། ཏེ་སྟོང་པ་གི་ནང་ལས་ཏེ་གནས་པའི་གི་ཆགས་པ་ཏེ་འགོ་བཙུགས་པའི་གི་སྐབས་འདི་ལུ་ཏེ་ང་བཅས་ར་བསྐལ་པ་འདི་ཕྱིའི་སྣོད་ཀྱི་འཇིག་རྟེན་འདི་དེ་ལས་མར་ལས་ཡར་སྦེ་ཏེ་ད་འབྱུང་བ་རིམ་བརྩེགས་ཀྱི་ཚུལ་གྱིས་སྦེ་མར་ལས་ཡར་སྦེ་ཡར་བལྟ་སྟེ་གི་སྦེ་ཆགས། བཅུད་ཀྱི་སེམས་ཅན་འདི་ཡར་ལས་མར་སྦེ་ཆགས་ཏེ་གི་སྦེ་འོངམ་ད་ལུ་དེ་ལས་ཏེ་སྣོད་ཡས་རིམ་དང་བཅུད་མས་རིམ་ཟེར་ཏེ་ཆགས་ཚུལ་འདི་ཨ་ནི་སྦེ་ཨིན་པས་ལགས། ད་ཨ་ནི་ད་རེས་ཀྱི་བསྐལ་པ་འདི་དེ་ལས་ཏེ་ཧེ་མ་ཏེ་ད་ག་ཅི་ལོ་མཚོ་སྦེ་ཏེ་ཡོད་པའི་གི་གནས་སྐབས་ནང་ལུ་ད་གནས་པའི་གི་བསྐལ་པ་ག་ཅི་ལོ་ཆགས་པའི་གི་བསྐལ་པ་འགོ་བཙུགས་ཏེ་ལགས། ཏེ་ཆགས་པའི་གི་བསྐལ་པ་ཆ་མཉམ་རྫོགས་པ། ཏེ་ཆགས་པའི་གི་བསྐལ་པ་ཆ་མཉམ་རྫོགས་ཞིནམ་ལས་ད་དེ་ཚུ་རིམ་པ་བཞིན་དུ་སྟོན་འབད་བ་ཅིན་ཏེ་ཕར་མངོན་པ་མཛོད་དང་དེ་ཚུ་ནང་ཕར་འགྱོ་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་ཀྱི་ལོ་རྒྱུས་མང་ཡོད། ཏེ་རུང་ད་ལྟོ་ནཱ་སྐབས་སུ་ཏེ་མདོར་བསྡུས་ཏེ་གི་གསུངས་བཞག་མི་འདི་གི་དབང་དུ་བཏང་སྟེ་གི་འབད་བ་ཅིན་ཏེ་ཧེ་མ་བསྐལ་པ་འདི་ཏེ་མཚོ་སྦེ་ཆགས་ཏེ་སྡོད་པའི་གི་དུས་ཚོད་འདི་ནང་ལུ་ད་ཨ་ནི་མཚོ་འདི་ནང་ལུ་ཏེ་དེ་ལས་གསེར་ལས་གྲུབ་པའི་གི་མེ་ཏོག་པདྨ་ཏེ་སྟོང་གཅིག་ཏེ་ཤར་ཤརཝ་ཨིན་ཟེར་མས་པ་ལགས། མཚོ་ནང་ལུ། ད་ཨ་ནི་ཤར་བའི་གི་གནས་སྐབས་ནང་ལུ་དེ་ལས་ཏེ་ནམ་མཁའ་གི་ལྷ་འདི་ཚུ་གིས་དེ་ལས་ཝའི་བསྐལ་པ་བཟང་པོ་འདི་ལུ་སངས་རྒྱས་སྟོང་གཅིག་བྱུང་ནི་ཨིན་མས་ཟེརཝ་ད་ཡར་འཁོར་བ་འཇིག་ལས་འགོ་བཙུགས་ཏེ་གི་སྦེ་ཁ་ཙ་ཞུ་ཡི་པ་སྨོ། ཏེ་མར་མོས་པ་མཐའ་ཡས་ཚུན་ཚོད་ནང་འཁོད་ལུ་སངས་རྒྱས་སྟོང་གཅིག་བྱུང་ལགས། ད་ཨ་ནི་འདི་ཚུ་བྱུང་ནི་གི་སྔ་ལྟས་ཨིན་པས་ཟེར། ད་ཨ་ནི་ལུ་གི་གསེར་གྱི་པདྨོ་སྟོང་ཤར་མི་འདི་གི་ཏེ་ད་རྒྱུ་མཚན་རྟགས་ཨ་ནི་ལུ་བརྟེན་ཏེ་གི་སྦེ་ཏེ་བསྐལ་པ་འདི་ལུ་སངས་རྒྱས་སྟོང་གཅིག་བྱུང་ནི་ཨིན་པས་ཟེར། ཏེ་བསྐལ་པ་འདི་བསྐལ་པ་བཟང་པོ་ཅིག་ཨིན་མས་ཟེར། དེ་ལས་ཏེ་བསྐལ་པ་འདི་གི་མིང་ལུ་ཡང་བསྐལ་པ་བཟང་པོ་ཟེར་བཏགས། དེ་ལས་ང་བཅས་ར་ལ་ལུ་ཅིག་གིས་མི་མཇེད་འཇིག་རྟེན་གྱི་ཁམས་ཟེར་ཏེ་ད་མིང་གི་རྣམ་གྲངས་འདི་ཚུ་ཏེ་དེ་སྦེ་བཤད་དེ་ཡོད་ཟེར་མས་ལགས། དེ་ལས་ཏེ་གནས་བསྐལ་གྱི་དང་པོ་ཡ་ཐོག་རིང་མོ་འདི་ཁའི་ཚེ་ལོ་4000ར་བབ་པ་ན་འཁོར་བ་འཇིག་ཟེར། ད་ང་བཅས་ར་གནས་པའི་བསྐལ་པ་འདི་ལུ་དེ་ལས་ཏེ་སྤྱིར་བཏང་གི་བར་གྱི་ཁུག་པ་18་ཡ་ཐོག་རིང་པོ་དང་མ་ཐོག་རིང་པོ་གཉིས་འགྱོཝ་ད་ལུ་ཏེ་20་བརྩི་དགོ་ལགས། ད་ཨ་ནི་འབདཝ་ད་ལུ་ཏེ་མར་ཡ་ཐོག་རིང་པོ་འདི་ཡར་རྫོགསཔ་ཅིག་ཏེ་ཡར་ལས་མར་སྦེ་བབས་ནི་འགོ་བཙུགས་པའི་སྒང་ལས་ཏེ་ང་བཅས་ར་སངས་རྒྱས་འདི་ཚུ་བྱོན་ནི་གི་འགོ་བཙུགས་དགོ་པས་ལགས། ཡར་འཕེལ་གྱི་སྐབས་ལུ་སངས་རྒྱས་འདི་ཚུ་འཇིག་རྟེན་ནང་མི་བྱོན་ཟེར། དེའི་སྐབས་ལུ་མི་འདི་ཚུ་ཚེ་དང་བསོད་ནམས་ཡར་འཕེལ། ངེས་འབྱུང་དང་སྐྱོ་ཤས་མེད། དམ་པའི་གི་ཆོས་བསྟན་མི་གི་སྣོད་དུ་མ་རུངམ་ལས་བརྟེན་ཏེ་གི་སངས་རྒྱས་འདི་ཚུ་མི་བྱོན་ཟེར་མས་པ། དེ་ལས་ཡར་ལས་མར་འགྲིབ་ནི་གི་འགོ་བཙུགས་པའི་སྒང་ལས་ད་ཨ་ནཱ་ལས་ཏེ་ང་བཅས་ཀྱི་ཆོས་བསྟན་མི་གི་གཞི་རྩ་བ་ངོ་མ་འདི་ཏེ་དད་པ་ངེས་འབྱུང་སྐྱོ་ཤས་འདི་ཚུ་འོང་དགོ་པས། ཏེ་ངེས་འབྱུང་སྐྱོ་ཤས་འདི་ཚུ་འོང་ནི་གི་རྐྱེན་འདི་ད་ཕྱིའི་སྣོད་བཅུད་ཀྱི་རིམ་པ་ཏེ་རིམ་པ་འདི་ཚུ་མར་འགྲིབ་སྟེ་གི་ཏེ་འོངམ་ལས་བརྟེན་ཏེ་བྱུང་དགོཔ་ད་ལུ་ད་ཨ་ནི་མར་འགྲིབ་པའི་གི་སྐབས་འདི་ལུ་དེ་ལས་ང་བཅས་ར་སངས་རྒྱས་འདི་ཚུ་བྱོན་འོང་ཟེར། ད་བསྐལ་པ་འདིའི་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ད་ཡ་ཐོག་རིང་མོ་རྫོགས། ཏེ་ཡར་ལས་མར་འགྲིབ་ནི་འགོ་བཙུགསཔ་ཅིག་དེ་ལས་ཚེ་ལོ་4000གི་སྐབས་འདི་ལུ་དེ་ལས་སངས་རྒྱས་འཁོར་བ་འཇིག་བྱོན་ནུག་ཟེར། ཚེ་ལོ་དཔག་མེད་ལས་མར་སྦེ་མར་ད་འགྲིབ་འོང་དགོ་པས་ལགས། ཏེ་ཧེ་མ་ར་ཚེ་ལོ་དཔག་མེད། ཚེ་ལོ་དཔག་མེད་ལས་མར་སྦེ་ཏེ་ཚེ་ལོ་80000། ཏེ་80000ལས་མར་སྦེ་རིམ་པ་བཞིན་དུ་མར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 ་བབས། ཏེ་ཚེ་ལོ་4000གི་སྐབས་ལུ་ཏེ་སངས་རྒྱས་རྣམ་འདྲེན་དང་པོ་འཁོར་བ་འཇིག་བྱོན། 3000གི་སྐབས་ལུ་གསེར་ཐུབ། དེ་ལས་2000གི་སྐབས་ལུ་འོད་སྲུང་། ད་ཚེ་ལོ་100པ་གི་སྐབས་འདི་ལུ་ཏེ་ཤཱཀྱ་ཐུབ་པ་བྱོན་བྱོནམ་ཨིན་ལགས། ད་ཨ་ནི་སྦེ་མར་ཚར་གཅིག་མར་ཚེ་ལོ་10པ་ཚུན་ཚོད་མར་ར་འགྱོ། ད་མར་འགྱོ་ཞིནམ་ལས་ད་རུང་མར་ལས་ཡར་སྦེ་ད་རུང་ཚེ་ལོ་10པ་ལས་ཡར་ཡར་ད་འཕེལ་དགོ་པས། ཡར་ད་འཕེལ་ཡར་ཚེ་ལོ་དེ་ལས་ཏེ་ད་བར་གྱི་ཁུག་པ་ནང་ལུ་ཡར་ཚེ་ལོ་དཔག་མེད་ནང་ལུ་འགྱོ་ནི་མིན་ནུག་ལགས། ཏེ་ཡར་ཚེ་ལོ་80000གུ་ལྷོད། ཏེ་80000གུ་ལྷོད། ད་རུང་ཏེ་མར་ད་འགྲིབ་ནི་གི་འགོ་བཙུགསཔ་ཅིག་ད་ཨ་ནཱ་ལས་ཏེ་ད་རུང་རྒྱལ་བ་བྱམས་པ་བྱོནམ་ཨིན་ཟེར་མས་པ། ད་ཨ་ནི་བྱུང་ཡང་ད་ཨ་ནི་འདི་ཚུ་ཏེ་ག་ར་ཅོག་ར་འཐདཔ་ཨིན་ཟེར། ཏེ་མར་འགྲིབ་པའི་གི་གནས་སྐབས་ནང་ལུ་ཏེ་ ཏེ་སངས་རྒྱས་འདི་ཚུ་རིམ་པ་བཞིན་དུ་རང་རང་སོ་སོ་གི་དུས་ཚོད་དང་འཁྲིལ་ཏེ་གི་སྦེ་ཏེ་བྱོན་ནི་ཨིན་པས་ལགས། ཏེ་དེ་ཕར་མངོན་པར་མཛོད་ནང་ལས་མ་ནི་སྒྲིབ་པ་ཡི། བརྒྱ་ཡི་བར་ལ་དེ་དག་བྱུང་ཟེར། ཡར་ལས་མར་ཏེ་ད་ཚེ་ལོ་80000་ལས་མར་སྦེ་འགོ་བཙུགས་འབད་ཞིནམ་ལས་ཏེ་མར་འགྲིབ་འོང་ཡི་འོང་ཡི་འོང་ཡི་སངས་རྒྱས་འདི་ཚུ་མར་ཚེ་ལོ་100་པ་ཚུན་ཚོད་བྱོན། ཚེ་ལོ་100་པ་ལས་མར་ཏེ་སངས་རྒྱས་མ་བྱོན་མི་འདི་དུས་ཧ་ཅང་གི་སྙིགས་དྲགས་ནི་འདི་གིས་ཏེ་ཆོས་སྟོན་པའི་གི་སྣོད་དུ་མི་རུང་བར་དགོངས་ཏེ་གི་མ་བྱོན་མི་ཨིན་ཟེར་མས་པ་ལགས། ད་ཨ་ནི་སྦེ་བཞག། ད་ཨ་ནི་སྦེ་འབདཝ་ད་ལུ་ད་ཚེ་ལོ་100་པ་ལུ་བྱོན་པའི་གི་སྟོན་པས་དང་པོ་ཐུགས་བསྐྱེད་ཟེར། ད་ང་བཅས་ཀྱི་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ད་བདག་ཅག་གི་སྟོན་པ་ཤཱཀྱ་ཐུབ་པ་དེ་གིས་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད། བར་དུ་བསྐལ་པ་གྲངས་མེད་གསུམ་དུ་ཚོགས་བསགས། མཐར་མངོན་པར་རྫོགས་པར་སངས་རྒྱས་ཟེར་མི་འདི་ད་ཡོངས་གྲགས་སྨོ་སྨོ། ད་སངས་རྒྱས་ཟེར་མི་འདི་ཏེ་ཕྲང་ཕྲང་ར་ཏེ་ད་ལམ་མ་སྦྱངས་ཚོགས་མ་བསགས་པའི་ཏེ་སངས་རྒྱས་ཅིག་བྱུང་ནི་མེད་པ། ད་ཨ་ནི་སྦེ་འབད་ནི་འདི་གིས་ཏེ་ད་རྒྱུ་འབྲས་བསླུ་བ་མེད་པ་འདི་ཐམས་ཅད་མཁྱེན་པའི་ཁྱད་ཆོས་ཨིན་ཟེར་གསུང་དགོ་མི་འདི་དེ་ཨིན་ལགས། མ་སློབ་པ་ནི་ཀུན་མཁྱེན་དུ། འགྲོ་ན་རྒྱུ་འབྲས་ག་ལ་བདེན་ཟེར་གསུང་དགོ་མི་འདི། ཏེ་ད་ང་བཅས་ར་སངས་རྒྱས་ཟེར་མི་འདི་དང་པ་ང་བཅས་ར་ད་ཅོག་ར་འཐད། སོ་སོ་སྐྱེ་བོ་ཉོན་མོངས་པ་རང་དགའ་བ། དེ་ལས་ལས་ཀྱི་གཞན་དབང་དུ་གྱུར་པ་ཅིག། དེ་ལས་ཏེ་རྐྱེན་དགེ་བའི་བཤེས་གཉེན་དང་འཕྲད། སངས་རྒྱས་ཀྱི་བསྟན་པའི་སྒོ་རུ་ཞུགས་ཞིནམ་ལས་ཏེ་ང་བཅས་ར་ཐེག་ཆེན་གྱི་དབང་དུ་བཏང་བ་ཅིན་ཏེ་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད། དེ་ལས་སྦེ་རིམ་པ་བཞིན་དུ་ཏེ་བར་དུ་བསྐལ་པ་གྲངས་མེད་མང་པོ་ཅིག་གི་རིང་ལུ་ཏེ་གྲངས་མེད་འདི་ད་ལྟོ་ཏེ་ཤཱཀྱ་ཐུབ་པ་གི་དབང་དུ་བཏངམ་ད་ལུ་གྲངས་མེད་གསུམ་ཟེར་སླབ་སྨོ། ཏེ་གྲངས་མེད་30, 32, གྲངས་མེད་40། ད་ཨ་ནི་སྦེ་ངེས་པ་མེད་ཟེར་མས་པ། ཏེ་སངས་རྒྱས་རང་རང་སོ་སོ་གི་དེ་ལས་ཏེ་བརྩོན་པ་རྒྱ་ཆེ་ཆུང་ཏེ་དབང་པོ་རྣོ་རྟུལ་གྱི་ཁྱད་པར་ལས་བརྟེན་ཏེ་གིས་ཏེ་ད་བསྐལ་པ་བར་དུ་ཚོགས་བསགས་པའི་གི་ཏེ་ད་གྱངས་ཁ་འདི་ལུ་ཨ་ནི་སྦེ་འགྱོ་འོང་ཟེར་མས། ཏེ་ཨིན་རུང་ད་ལྟོ་ནཱ་ང་བཅས་ར་སྐབས་སུ་བབ་པ་ང་བཅས་ཀྱི་རྣམ་འདྲེན་བཞི་པ་ཤཱཀྱ་ཐུབ་པ་འདི་འབད་བ་ཅིན་ཏེ་གང་ཟག་དབང་པོ་རྣོན་པོ་ཨིན་པ། གནམ་མེད་ས་མེད་ཀྱི་བརྩོན་འགྲུས་གཞན་ལས་ཏེ་རྨད་དུ་བྱུང་བ་མཆོག་ཏུ་གྱུར་པ་འབད་ནི་འདི་གིས་ཁོ་བསྐལ་པ་ད་མདོ་མཚན་ཉིད་ཐེག་པའི་གི་ལུགས་ལྟར་དུ་འབདཝ་ད་ལུ་ཏེ་བསྐལ་པ་གྲངས་མེད་གསུམ་གྱི་ནང་འཁོད་ལུ་སངས་རྒྱས་དཔ་ཨིན་ཟེར། ད་ཨ་ནི་མས། བར་དུ་གྲངས་མེད་གསུམ་གྱི་ཚོགས་བསགས་ཟེར་མི་འདི། ད་མཐར་མངོན་པར་རྫོགས་པར་སངས་རྒྱས་པའི་ཚུལ་ཟེར་བ་ལས་ཏེ་ད་མཐར་མངོན་པར་རྫོགས་པར་སངས་རྒྱས་པའི་གི་སྐབས་དུ་ལས་དེ་ལས་ཏེ་ང་བཅས་ར་ཏེ་ད་ག་ཅི་ལོ་ཡ་འོག་མིན་གྱི་གནས་ལུ་ཏེ་རང་དོན་དུ་སངས་རྒྱས། ཏེ་སླར་ཡང་སྤྲུལ་པའི་གི་སྒོ་ལས་ཏེ་ང་བཅས་ར་མར་ཏེ་ད་མཛད་པ་12་སྟོན་ཏེ་གི་སྦེ་ཏེ་རྡོ་རྗེ་གདན་གྱི་བྱང་ཆུབ་ཤིང་གི་རྩ་བར་སངས་རྒྱས་མི་འདི་ཏེ་ད་ཡང་དག་སངས་རྒྱས་འདིར་སངས་རྒྱས་སྤྲུལ་པ་པོ་ཆེ་དེར་སངས་རྒྱས་ཟེར་མི་འདི་དེར་སངས་རྒྱས་ཟེར་མི་འདི་ཏེ་ཡང་དག་པའི་གི་སངས་རྒྱས་ཁོ་ར་རང་དོན་ཆོས་སྐུ་གི་ག་ཏེ་མངོན་དུ་གྱུར་དགོ་ཟེར་བ་ཅིན་ཏེ་ཡང་གཙང་མའི་གནས་དག་སྤངས་པ་ཡི། འོག་མིན་གནས་མཆོག་དམ་པ་དེ། ཏེ་ཡང་དག་སངས་རྒྱས་འདིར་སངས་རྒྱས་སྤྲུལ་པ་པོ་ཆེ་དེར་སངས་རྒྱས་ཟེར་བའི་སྐབས་འདི་ལུ་ཏེ་ད་རང་དོན་དུ་ཆོས་སྐུ་མངོན་དུ་གྱུར་ཚུལ་འདི་ཏེ་ཡང་ང་བཅས་ར་ཏེ་གནས་འོག་མིན་ལུ་སངས་རྒྱས་དགོ་ཟེར། ད་དེ་ལས་འབད་འབད་ཞིནམ་ལས་དེ་ལས་ཆོས་ཀྱི་སྐུ་ལས་མ་གཡོས་བཞིན། ཏེ་རྒྱུད་བླ་མ་ནང་ལས་གསུངས་དོ་བཟུམ་སྦེ་ཏེ་སྤྲུལ་པའི་རང་བཞིན་སྣ་ཚོགས་ཀྱིས། སྐྱེ་བ་མངོན་པར་སྐྱེ་བ་དང་། དགའ་ལྡན་གནས་ནས་འཕོ་བ་དང་ཟེར་བ་ལས་ཏེ་ཡར་ལས་མར་ཏེ་ང་བཅས་ར་འཛམ་བུ་གི་གླིང་འདི་ནང་ལུ་མཛད་པ་12་སྟོན་པ་བྱོན་ཏེ་གི་སྦེ་ཏེ་འབད་བའི་སྐབས་སུ་ལུ་ཏེ་སླར་ཡང་སངས་རྒྱས་མི་འདི་ཏེ་ང་བཅས་ར་མངོན་པར་སངས་རྒྱས་པ་ཟེར་ཨ་ནི་མས། མཐར་མངོན་པར་རྫོགས་པར་སངས་རྒྱས་པའི་ཚུལ་ལ་ཟེར། ད་གདུལ་བར་བྱ་བ་མཆོག་དམན་བར་མའི་སྣང་ཡང་ཚུལ། ད་ནི་སངས་རྒྱས་ཚུལ་དུ་ལས་ཏེ་ང་བཅས་ར་གདུལ་བྱ་ཏེ་ད་གདུལ་བྱ་དམན་པ་གི་ངོ་ན་སངས་རྒྱས་ཚུལ། བར་མའི་གི་ངོ་ན་སངས་རྒྱས་ཚུལ། མཆོག་གི་ངོ་ན་སངས་རྒྱས་ཚུལ་ད་ལེ་ཤ་ཅིག་འདུག་ཟེར། མདོ་སྡེ་འདི་ཚུ་ནང་ལུ་གསུངས་ཚུལ་དེ་ར་ཡོད། མར་ཐེག་དམན་གྱི་མདོ་སྡེ་ནང་ལས་གསུངས་ཚུལ། ཐེག་ཆེན་གྱི་མདོ་སྡེ་ལས། དེ་བཟུམ་སྦེ་ང་བཅས་ར་ད་ཐེག་ཆེན་གྱི་མདོ་སྡེ་ནང་ལུ་ཡང་ད་རུང་ཨ་ཙི་ཙི་དགོངས་པ་འདྲཝ་མ་འདྲཝ་ཏེ་ལེ་ཤ་འདུག། དེ་བཟུམ་སྦེ་ཡང་གསང་སྔགས་ཀྱི་རྒྱུད་སྡེ་གི་དགོངས་པ་ཏེ་སངས་རྒྱས་ཚུལ་ལེ་ཤ་ཡོད་པའི་གི་ནང་ལས་ཏེ་ད་སྤྱིར་བཏང་ཏེ་སངས་རྒྱས་ཀྱི་མཛད་པ་འདི་བཤད་པའི་སྐབས་ལུ་ཏེ་ད་སེམས་ཅན་སྤྱིར་བཏང་གི་དབང་དུ་བཏང་སྟེ་གི་བཤད་དགོཔ་ད་ལུ་ད་སྤྱིར་འགྲོ་དམན་པ་ཉན་ཐོས་ལ་སོགས་པ་དང་མཐུན་པ་ལེན་ཟེར། ད་སྤྱིར་བཏང་གི་དབང་དུ་འབད་བ་ཅིན་ཏེ་མར་ཉན་ཐོས་ཀྱི་ལུགས་དང་མཐུན་པ་སྦེ་ཏེ་སངས་རྒྱས་ཚུལ་དེ་ཏེ་དེ་སྦེ་བཤདཔ་ཨིན་ཟེར་མས་པ་ལགས། དེ་ལ་སྟོན་པ་འདི་སྔོན་ཐོས་པ་ཆེན་པོའི་རི་ལ་གནས། ད་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་ཟེར་བའི་སྐབས་སུ་ལུ་ཏེ་བྱང་ཆུབ་མཆོག་ཏུ་ལུ་ཏེ་ཐུགས་ཏེ་ག་དེ་སྦེ་བསྐྱེད་བསྐྱེདཔ་ཨིན་ན། རྟེན་ག་ཅི་ཟེར་མི་འདི་ལུ་བྱང་ཆུབ་ཀྱི་མཆོག་ཏུ་ཐུགས་བསྐྱེད་བསྐྱེདཔ་སྨོ། དེ་ལས་ང་བཅས་ར་ཐུགས་བསྐྱེད་པའི་གི་རྐྱེན་ག་ཅི་ལས་བརྟེན་ཏེ་བྱུང་ཡི་ག། གནས་ག་ཏེ་ལུ་བྱང་ཆུབ་མཆོག་ཏུ་ཐུགས་བསྐྱེད་བསྐྱེདཔ་སྨོ་ཟེར། ད་ཨ་ནི་འདི་ཚུ་ཏེ་ད་ང་བཅས་ར་རིམ་པ་སྦེ་ཏེ་འོང་དགོཔ་ད་ལུ་ཏེ་ཧེ་མ་ར་ཏེ་བདག་ཅག་གི་སྟོན་པ་འདི་ཏེ་སྤྱིར་བཏང་གི་ཐེག་པ་ཆེན་པོའི་གི་རི་ལུ་གནས། ཏེ་ཐེག་པ་ཆེན་པོའི་གི་རི་ལུ་གནས་པའི་གི་དུས་ཅིག་ནང་ལུ་ཏེ་ཁོ་ར་ལས་ཀྱི་ནུས་པ་ལས་བརྟེན་ཏེ་གི་སྦེ་ཏེ་མར་དམྱལ་བ་ལྕགས་སྲེག་གི་ས་གཞི་ཟེར་བ་ཅིན་ཏེ་དམྱལ་བ་མནར་མེད་ར་ཨིན་མས་ཏེ་སྨོ་ཤིག། ཏེ་དམྱལ་བ་ལུ་ཏེ་ལྕགས་སྲེག་གི་ས་གཞི་ནང་ལུ་ཏེ་ང་བཅས་ར་གྱད་ཤིང་རྟ་འདྲེན་པའི་གི་ཏེ་གྱད་རྩ། ཏེ་ཤིང་རྟ་ཕར་དང་ཚུར་འཐེན་བཀལ་མི་གི་གྱད་རྩ་སྦེ་སྐྱེ་སྐྱེཝ་ཨིན་ཟེར་མས་པ། ད་ཨ་ནི་སྦེ་སྐྱེཝ་ནང་ལུ་ད་ཨ་ནཱ་ལུ་ཤིང་རྟ་འདྲེན་མི་གི་གྱད་རྩ་ཏེ་ཆ་གཅིག་ཡོདཔ་མས། ཁོ་དང་བདག་ཅག་གི་སྟོན་པ་དང་ཁོ་གི་ཆ་རོགས་ཅིག། ད་ཨ་ནི་ཁོ་གི་ཆ་རོགས་འདི་ཏེ་ཁྱི་ཁོ་ཁོ་བཟུམ་ཅིག་མེད་པ་སྦེ། ད་ཨ་ནི་སྦེ་ཁོང་གཉིས་དེ་ལས་ཏེ་ཤིང་དང་འབྲལ་མི་གི་སྐབས་ལུ་ཏེ་ཁོ་གི་ཆ་རོགས་འདི་གིས་ཁོ་དང་འདྲ་འདྲ་འཐོན་མ་ཚུགས་པར། ཏེ་འཐོན་མ་ཚུགས་པར་ད་ཁོང་གིས་ད་ཤུལ་ཤུལ་བདའ་སྟེ་གིས་ང་བཅས་ར་ཏེ་ད་ཌིའུ་ཊི་སྦེ་ཏེ་ད་ལས་མཁན་ཨ་ཝ་གླང་གི་མགོ་ཅན་ཏེ་ད་ར་ཤ་གླང་མགོ་ཨིན་མས་སྨོ། ད་ཨ་ནི་དེ་གིས་འོངམ་ད་ལུ་ཏེ་ཨ་ནི་ཁོང་གཉིས་འདྲ་འདྲ་ཆ་རོགས་འདི་དང་ཁོ་འདྲ་འདྲ་ཏེ་ང་བཅས་ར་ཤིང་རྟ་འཐེན་མི་གི་སྐབས་དེ་ལུ་ཏེ་ཆ་རོགས་འདི་གིས་ཁོ་དང་འདྲ་འདྲ་འཐེན་མ་ཚུགས་པར་ཏེ་ལས་མཁན་ཨ་ཝ་གླང་གི་མགོ་ཅན་འདི་གིས་གནམ་མེད་ས་མེད་ཀྱི་ཏེ་ལྕག་གི་མདུང་ག་ཅི་མ་ཚུགས་ཁྱོད་ཕར་ཁོ་དང་འདྲ་འདྲ་འཐེན་ནི་མིན་ནུག་ཟེར། ཏེ་ཚ་ཁ་མི་ཚུད་པས་ཟེར་ལྕེ་ཁ་མི་ཆོད་པས་ཟེར་ད་ཨ་ནི་སྦེ་འབདཝ་ད་ལུ་དེ་ལས་ཁོ་ཆ་རོགས་འདི་བལྟ་སྟེ་འདི་ཕྱི་འདི་ཏེ་རྩེ་སྙིང་རྗེ་ཅིག་སྐྱེ་སྐྱེཝ་ཨིན་ཟེར་མས། ཝའི་ད་ཁོ་གིས་མ་པ་ལས་ར་འབད་མི་ཚུགས་པས། ཏེ་ང་གིས་འཐེན་འཐེན་ཚུགས་པས། ད་ཁོ་གི་སྐལཝ་འདི་ང་གིས་འཐེན་ད་རུང་བཏུབ་པས། ད་ཁོ་ལུ་ཏེ་སུ་མ་དྲང་རུང་བཏུབ་པས་མནོ་སྟེ་གིས་སྦེ་ཏེ་ཁོ་གི་རྩེ་ཆ་རོགས་འདི་ལུ་ཏེ་སྙིང་རྗེ་ཅིག་སྐྱེས་ཏེ་གིས་སྦེ་ཏེ་སེམས་ཀྱིས་བཟོད་མ་ཚུགས་པར་ཏེ་ལས་མཁན་འདི་ལུ་སླབ་སླབ་ཨིན་ཟེར་མས་པ། ད་ཁྱོད་ཁོ་གུ་ཏེ་སུ་མ་དྲང་། ཏེ་ཁོ་གི་སྐལཝ་འདི་ང་གིས་འཐེན་ད་པ་ཟེར། ཨ་ནི་སྦེ་སླབ་ཅིན་དེ་ལས་ཏེ་ཕར་ལས་མཁན་ཨ་ཝ་གླང་གི་མགོ་ཅན་འདི་གནམ་མེད་ས་མེད་ཙིགཔ་ཟ། ཁྱོད་ར་དྲག་པས་ན་ཟེར་ཏེ། ཁོ་གི་སྐལཝ་ཁྱོད་ཀྱིས་འཐེན་ནི་ལོ་ཟེར་ཁྱོད་སླབ་ཟེར་ཟེར། དེ་ལས་གནམ་མེད་ས་མེད་ཏེ་ཁོ་ཏེ་ཁྲོས་ཏེ་གིས་སྦེ་དེ་ལས་ཏེ་ལྕག་དང་ཨ་ནི་འདི་ཚུ་ཏེ་ག་ཐོབ་གུ་ཐོབ་སྦེ་དྲངས། ཏེ་ཨ་ནི་ལས་སྦེ་ཏེ་ད་ཨ་ནཱ་ལུ་ངེའི་ཤིང་རྟ་འདྲེན་མི་གི་གྱལ་ལས་ཏེ་ཨ་ནཱ་ལུ་ཚེ་འཕོས་འཕོཝ་ཨིན་ཟེར་མས་ཁོ། ཏེ་ཤི། ད་ཨ་ནཱ་ལས་ཤིཝ་ཅིག་ཏེ་ཁོ་རའི་གི་རྩེ་སྙིང་རྗེ་འདི་གིས་ཏེ་སྙིང་རྗེ་གི་ནུས་པ་ལས་བརྟེན་ཏེ་གིས་སྦེ་ཏེ་ཡར་ལྷ་ཡུལ་ལུ་སྐྱེས། མར་ལས་དམྱལ་བ་ལས་སྦེ་ཏེ་ཤིང་རྟ་འདྲེན་མི་གི་མར་ལས་སྦེ་ཤི། ཏེ་ཡར་དམྱལ་བ་ལུ་སྐྱེས་ཞིནམ་དེ་ལས་ཡར་ལས་སྦེ་ཏེ་རིམ་པ་བཞིན་དུ་ཏེ་ང་བཅས་ར་ཏེ་སྐྱེ་བ་བཟང་རུ་བཟང་རུ་འགྱོ་འགྱོཝ་ཨིན་མས་པ་ཨིན་མས། ད་ཨ་ནི་སྦེ་འབད་ཞིནམ་ལས་ད་ང་བལྟ་བ་ཅིན་ངེའི་ཤིང་རྟ་འདྲེན་པ་སྐྱེ་ཡི་གི་སྐྱེ་བ་འདི་ཏེ་ངན་སོང་གི་སྐྱེ་བ་ཐ་མ་ཨིན་དོ་འོང་ནི་མས་ལགས། ད་ཨ་ནི་སྦེ་ཏེ་ད་མར་ལས་སྦེ་ཏེ་ཡར་ལྷ་ཡུལ་ལུ་སྐྱེས་ཆི་ནུག། ཏེ་ཡར་ལས་སྦེ་ལོག་སྟེ་ར་ད་རུང་ཏེ་ང་བཅས་ར་མི་ཡི་གི་སྐྱེ་བ་ལེན་ཏེ་གིས་འོང་མི་གནས་སྐབས་ནང་ལུ་ཏེ་རྒྱལ་པོ་རབ་གསལ་ཟེར་མི་འདི་རྒྱལ་པོ་ཅིག་གི་སྐྱེ་བ་ལེན་ཏེ་ཏེ་འོང་མི་གི་སྐབས་སུ་ལུ་དེ་ལས་ཨ་ནི་རྒྱལ་པོ་འདི་གིས་ཏེ་ཁོ་ནགས་ཚལ་ནང་ཕར་བཤལ་འགྱོ་ནི་ཤ་བདའ་བར་འགྱོ་ནི་དམག་རྐྱབ་པར་འགྱོ་ནི་གི་དོན་དག་ལུ་དེ་ལས་གླང་ཆེན་དེ་ལས་ཏེ་གླང་ཆེན་བསྡུས་འཇོམས་མཁན་འདི་ལུ་ད་ངེ་གི་ཆིབས་གླང་ཆེན་འདི་ཚུ་ཁྱོད་ཀྱིས་མ་བཏུབ་བཏུབ་སྦེ་ཏེ་སྦྱོང་བརྡར་བྱིན་བཏུལ་ཏེ་གིས་སྦེ་བཞག་ཟེར། ད་ཨ་ནི་སྦེ་ཏེ་གླང་ཆེན་བསྡུས་འཇོམས་མཁན་ལུ་དེ་ལས་ཏེ་ཨ་ནི་སྦེ་བཏུལ་བཅུག་སྦེ་སྦེ་ཏེ་ཚར་ཅིག་འབདཝ་ད་ཏེ་གླང་ཆེན་བསྡུས་འཇོམས་མཁན་འདི་ལུ་ཏེ་སངས་རྒྱས་ཀྱིས་ཡ་ད་ད་རེས་སྦེ་ངེའི་གླང་ཆེན་བཏུལ་བཏུལ་ད་འཁྱིད་ཤོག། ད་ང་ད་རེས་ཨ་ནི་གུ་ཞོན་ཏེ་ཏེ་ད་ནགས་ཚལ་ནང་ཕར་ཏེ་ད་བཤལ་ཏེ་གིས་བྱོན་དགོ་པས་ཟེར། སྐྱེད་མོས་ཀྱི་ཚལ་འདི་ཚུ་ནང་ཕར། ད་ཨ་ནི་སྦེ་བྱོན་འབདཝ་ད་ལུ་དེ་ལས་གླང་ཆེན་འདི་རུང་མ་པ་ཏེ་གླང་ཆེན་བསྡུས་འཇོམས་མཁན་འདི་གིས་ཏེ་ལེགས་ཤོམ་སྦེ་ར་ཏེ་སྦྱང་བ་འབད་དེ་བཏུལ་ཡི་ཟེར་མས་པ་ལགས། ཏེ་དེ་འབདཝ་ད་ཕྱི་གི་ལུས་འདི་རྐྱངམ་ཅིག་མས་པ་ཏེ་སྨོ་ཤིག་ལགས། ཏེ་ཨ་ནི་སྦེ་འབད་འབད་དེ་བཏུལ། དེ་ལས་ཏེ་རྒྱལཔོ་ཨ་ནི་གླང་ཆེན་འདི་གུ་ཆིབས་འབད་འབད་དེ་ལས་ཏེ་བཤལ་བྱོན་བྱོནམ་མས། ད་ཨ་ནི་དེ་ཚེ་བཤལ་བྱོན་མི་ཚེ་ཏེ་བུ་སྐྱེཝ་ད་ལོ་གཉིས་ཁ་ཐུག་ཟེར་མི་འདི་མས་པ་ལགས། དེ་ལས་གླང་ཆེན་འདི་ཕོ་ཅིག་ཨིན་དོ་མས་རྒྱལ་པོའི་གི་ཆིབས་འདི། ད་ཨ་ནི་ཁོ་རི་ཁ་ལས་ཕར་བཤལ་བྱོནམ་ད་ལུ་དེ་ལས་གླང་ཆེན་མོ་ཡི་གི་དྲིམ་ཚོར་ཏེ། ཏེ་མོ་ཡི་གི་དྲིམ་ཚོར་ཞིནམ་ལས་དེ་ལས་གླང་ཆེན་འདི་གནམ་མེད་ས་མེད་ཀྱི་ང་བཅས་ར་ད་མཆོད་འོང་ཟེར་མཆོད་ནི་ཡོདཔ་སྨོ། ད་ཨ་ནི་སྦེ་འབད་ཞིནམ་ལས་དེ་ལས་ཏེ་གླང་ཆེན་མོ་ཡི་དྲིམ་ཚོར་བ་ལས་དེ་ལས་གླང་ཆེན་བསྡུས་འཇོམས་མཁན་འདི་གིས་ག་དེ་སྦེ་ཏེ་ཁོ་བཀུག་རུང་བཀུག་མ་ཚུགས། དེ་ལས་ཏེ་རྒྱལཔོ་ཨ་ནི་གླང་ཆེན་གྱི་མགུ་ཏོ་འདི་གུ་བཀལ། དེ་ལས་ཏེ་ནཱ་ལས་ཕར་གླང་ཆེན་འདི་གིས་གནམ་མེད་ས་མེད་ཤུགས་རྐྱབ་མཆོང་རྐྱབ་འགྱོཝ་ད་ལུ་དེ་ལས་ཏེ་ཡུདཔ་ཅིག་ལས་ཏེ་གླང་ཆེན་གནམ་མེད་ས་མེད་ཏེ་གླང་ཆེན་ཟེར་མི་འདི་ཏེ་གཟུགས་སྦོམ་ཆུང་ག་དེམ་ཅིག་འདུག། ཏེ་བང་མགྱོགས་པོ་ག་ལས་ཏེ་ག་དེམ་ཅིག་འདྲོག་སི་སི་འོང་དེ་ཨིན་མས། དེ་ལས་ཏེ་རྒྱལ་པོས་ག་འབད་གོང་འབད་མ་ཤེས་པར་ཏེ་གླང་ཆེན་བསྡུས་འཇོམས་མཁན་འདི་ལུ་ཝའི་ཝའི་ཝའི་ད་འབདན་ཁྱོད་ཀྱིས་ག་དེ་སྦེ་འབདཝ་སྨོ་ཟེར། དེ་ལས་ཏེ་ནཱ་ལས་ཕར་འགྱོཝ་ད་ལུ་ཏེ་ཤིང་ཅིག་གི་ཞལ་ལྷ་སྦོམ་ཅིག་འདུག་ཟེར་མས། རྒྱལཔོ་གིས་ཚང་མ་ཏེ་རྒྱལ་པོ་རབ་གསལ་གྱི་ཕྱག་ཡར་ཤིང་གཉིས་འདི་གུ་སྒྲིང་སྒྲིང་སྦེ་བཏབ་ཤིཝ་ཅིག་ཏེ་ཁོ་ར་ཡར་ཤིང་གུ་ཨ་ནི་སྦེ་དཔྱང་ཆི་ནུག་པ་ཏེ། ཏེ་གླང་ཆེན་འདི་མར་ལས་ཕར་ཤུགས་ཐལ་འཛུལ་སོང་ནུག་ཏེ། གླང་ཆེན་འདི་མར་ལས་ཕར་ཤུགས་ཐལ་འཛུལ། དེ་ལས་ཏེ་རྒྱལཔོ་གནམ་མེད་ས་མེད་དགོངསམ་ཁྲེལ། དེ་ལས་ཕྱག་ཞུ་མི་ཚུ་གིས་ཏེ་ཤིང་གུ་ལས་མར་ཕབ། དེ་ལས་རྒྱལ་པོ་གིས་ཏེ་གླང་ཆེན་བསྡུས་འཇོམས་མཁན་འདི་གླང་ཆེན་བཏུལ་མི་འདི་ཚུར་འཁྱིད་ཤོག་ཤིག་ཟེར། ཁྱོད་ག་ཅི་གི་ཚོད་བལྟཝ་སྨོ་ཟེར་ཏེ། ང་གིས་ཁྱོད་ལུ་ཏེ་མ་བཏུབ་བཏུབ་སྦེ་སླབ་སླབ་ཨིན་ཟེར། གླང་ཆེན་འདི་ལེགས་ཤོམ་སྦེ་བཏུལ་དགོ་སྨ་རེ་ཟེར། ཏེ་ད་ཟླཝ་མ་ཡིན་ཚུན་ཅིག་ཁྱོད་གླང་ཆེན་བཏུལ་ཡི་ཟེར་སྦེ། ཏེ་ག་ལས་ཟེར། ཁྱོད་གླང་ཆེན་བཏུལ་མི་འདི་དེ་སྦེ་ཨིན་ན་ཟེར། ད་རིས་ང་དུས་བསལ་ད་འོང་ཟེར་ཏེ། ཨིན་མས། ཏེ་ད་ག་ཅི་སྨོ་ཟེར་ཏེ་ཁྱོད་ཟེར་ཏེ། ཏེ་རྒྱལཔོ་གནམ་མེད་ས་མེད་དགོངསམ་ཁྲེལ་ཏེ་ཁྱོད་གླང་ཆེན་བཏུལ་ར་མ་བཏུལ་ཟེར་འབདཝ་ད་ལུ། ཏེ་གླང་ཆེན་བཏུལ་མི་གི་གླང་ཆེན་བསྡུས་འཇོམས་མཁན་འདི་གིས་ཏེ་ད་རྒྱལ་པོའི་སྐུ་མདུན་ལུ་ཏེ་ཕྱག་འཚལ་པུས་མོ་ས་བར་བཙུགས་སྦེ་ཏེ་ལྷག་ཟེར། ད་དགོངསམ་མ་ཁྲེལ་ཟེར། ཏེ་ང་གིས་གླང་ཆེན་མ་བཏུལ་མེན་ཟེར། བཏུལ་ཟེར། དེ་འབདཝ་ད་ལུ་ང་གིས་བཏུལ་མི་འདི་གླང་ཆེན་གྱི་ལུས་འདི་ཨིན་མས་ཟེར། ཏེ་གླང་ཆེན་གྱི་སེམས་འདི་ང་གིས་བཏུལ་མ་ཚུགས་ལགས་ཟེར། ཏེ་ད་ ཨ་ནི་ལས་བརྟེན་ཏེ་གིས་ཏེ་ད་རེས་ཁོ་སེམས་འདི་འདོད་ཆགས་ཀྱི་དབང་དུ་སོང་སྟེ་གླངམོ་ཆེ་འདི་གིས་ད་ཨ་ནི་སྦེ་འབདཝ་ཨིན་ཟེར། དེ་ལས་ཏེ་གླངམོ་ཆེ་འདི་ཏེ་འགྱོ་སྟེ་ཕར་འགྱོ་སྟེ་མོ་འདི་དང་གཅིག་ཁར་འཁྲིག་པ་སྤྱོད་སྦེ་སྦེ་ཁོ་རའི་གི་དེམ་འདི་ཚརཝ་ཅིག་ད་རུང་འོང་དེས་ཟེར་མས། ཏེ་འོང་མི་གོ་ལས་ཨིན་མས་ཟེར་མས། ཕར་གླངམོ་ཆེ་འདི་འགྱོ་མཁན་འདི་གིས་མར་སྡོད་ཟེར་མར་སྡོད། གླངམོ་ཆེ་འདི་ཡར་ལོང་ཟེར་ཡར་ལོང་། དེ་ལས་ཏེ་སེམས་འདི་འདོད་ཆགས་ཀྱི་དབང་དུ་བཏང་སྟེ་གིས་སོང་སྟེ་གིས་སྦེ་ཏེ་བཏུལ་མ་ཚུགསཔ་ད་ལུ་ཏེ་དེ་ལས་ཨ་ནཱ་ལས་ཝའི་ཏེ་སེམས་བཏུལ་ཚུགས་མི་ག་ཡོདཔ་ཨིན་ན་ཟེརཝ་ད་ལུ་ཏེ་སེམས་བཏུལ་ཚུགས་མི་འདི་ཏེ་ང་ར་འཇིག་རྟེན་གྱི་ཁམས་ནང་ལུ་དེ་ལས་ཏེ་ང་བཅས་ར་ད་རེས་ནངས་པ་འཇིག་རྟེན་གྱི་ཁམས་ནང་ལུ་ཏེ་བཅོམ་ལྡན་འདས་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་ཤཱཀྱ་ཐུབ་པ་ཤཱཀྱ་ཐུབ་ཆེན་མས་ལགས། ཤཱཀྱ་ཐུབ་ཆེན་ཟེར་མི་འདི་བཞུགས་ཡོད་ཟེར། ད་ཨ་ནི་སྦེ་ཞིནམ་ལས་ད་ཨ་ནི་ལས་སྦེ་ཏེ་ད་ཕར་སངས་རྒྱས་ཤཱཀྱ་ཐུབ་ཆེན་གྱི་མཚན་ཐོས་ཅི། དེ་ལས་ཏེ་གནམ་མེད་ས་མེད་ཀྱི་དད་པ་སྐྱེ་བ་ད་དེ་སྦེ་མེན་མས་སྨ་རེ། ད་འཁོར་བ་ནང་ལུ་ཏེ་ང་བཅས་ར་མ་བཏུབ་མི་འདི་ར་མ་རུངས་པའི་གི་སེམས་འདི་ཨིན་པས། སེམས་བཏུལ་ནི་གི་ཏེ་ད་ང་བཅས་ར་བཏུལ་གྱི་ཏེ་ད་གཉེན་པོ་འདི་འདུལ་བར་བྱེད་པ་འདི་ད་སངས་རྒྱས་ལས་ལྷགཔ་ཅིག་ག་ཡང་མིན་ནུག་ཟེར། ད་ཨ་ནི་ལས་ཏེ་ད་སངས་རྒྱས་ལུ་དད་པ་སྐྱེས། ཏེ་སངས་རྒྱས་ཤཱཀྱ་ཐུབ་ཆེན་གྱི་སྤྱན་སྔར་ལུ་དེ་ལས་ད་རུང་ཐུགས་བསྐྱེད། ཏེ་སངས་རྒྱས་ཤཱཀྱ་ཐུབ་ཆེན་གྱི་སྤྱན་སྔར་ལུ་ཏེ་ཐུགས་བསྐྱེད་པའི་གི་གནས་སྐབས་ནང་ལུ་ཏེ་སངས་རྒྱས་ཤཱཀྱ་ཐུབ་ཆེན་འདི་འཇིག་རྟེན་ནང་བྱོན་ཏེ་བཞུགས་པའི་སྐབས་ཨིན་མས་པ་ལགས། ཨ་ནི་སྐབས་ལུ་ད་རེས་ཀྱི་བསྐལ་པ་འདི་མེན་ལགས། དེ་གི་ཧེ་མ་གི་བསྐལ་པ་ཨིན་མས། ད་ཨ་ནཱ་ལུ་དེ་ལས་ཏེ་སངས་རྒྱས་ཀྱིས་སྐོར་ར་རྐྱབ་སྟེ་ཉིནམ་བདུན་ཟེར་མི་འདི་ཏེ་ཞག་མ་ཉལ་བར་བདེ་བར་གཤེགས་པ་ཁྱོད་སྐུ་ཕྱི་དགྲ་དང་། དེ་ག་ཅི་ལོ། འཁོར་དང་སྐུ་ཚེའི་ཚད་དང་ཞིང་ཁམས་དང་། ཁྱོད་ཀྱི་མཚན་མཆོག་བཟང་པོ་ཅི་འདྲ་བ། དེ་འདྲ་ཁོ་ནར་བདག་སོགས་འགྱུར་བར་ཤོག་ཟེར། ཏེ་ད་ཨ་ནི་སྦེ་སྨོན་ལམ་བཏབ་སྟེ་གིས་སྦེ་ཏེ་སངས་རྒྱས་ཤཱཀྱ་ཐུབ་ཆེན་གྱི་སྐུ་མདུན་ལུ་ཏེ་བྱང་ཆུབ་མཆོག་ཏུ་ཐུགས་བསྐྱེད་བསྐྱེདཔ་མས་ལགས། ད་ཨ་ནཱ་ལས་འགོ་བཙུགས་ཏེ་གིས་སྦེ་ཏེ་བསྐལ་པ་གྲངས་མེད་གསུམ་པའི་ནང་ལས་གྲངས་མེད་དང་པོ་ཏེ་བྱང་ཆུབ་ཀྱི་ལམ་ལུ་དཀའ་བ་སྤྱད་པའི་སྒོ་འདི་ཨ་ནཱ་ལས་བཙུགས་པའི་ཨིན་ཟེར་མས་པ་ལགས། ཨ་ནཱ་ལས་བརྩམས་ཏེ་གིས་སྦེ་ཏེ་དེ་བཞིན་གཤེགས་པ་རིན་ཆེན་གཙུག་ཏོར་ཅན་ཟེར་མི་འདི་མཆོད་པའི་གི་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་བསྐལ་པ་གྲངས་མེད་དང་པོ་རྫོགས། དེ་ལས་སྦེ་ཏེ་ས་དང་པོ་ཐོབ། ཏེ་ས་དང་པོ་ཐོབ་ཞིནམ་དེ་ལས་ནཱ་ལས་ཡར་སྦེ་རིམ་པ་བཞིན་དུ་དེ་ལས་གྲངས་མེད་གཉིས་པ་འདི་གིས་ས་བདུན་ཚུན་ཚོད་ཏེ་བྱང་ཆུབ་སེམས་དཔའི་ས་བདུན་པ་ཚུན་ཚོད་ཐོབ། དེ་ལས་བྲམ་ཟེ་ཁྱེའུ་སྤྲིན་ཟེར་མི་འདི་འགྱུར་བའི་སྐབས་ལུ་ཏེ་བྲམ་ཟེ་རིན་པོ་ཆེ་ལས་རིག་བྱེད་བསླབས་ནས་ད་ཨ་ནི་དེ་ཁོ་ལས་ཏེ་བྱང་ཆུབ་སེམས་དཔའི་ས་བདུན་པ་ཐོབ་སྟེ་གྲངས་མེད་གཉིས་པ་གི་ཚོགས་བསགས་པའི་སྐབས་ཨིན་མས། ད་ཨ་ནཱ་ལས་སྦེ་ཏེ་བདག་ཅག་གི་སྟོན་པ་འདི་བྲམ་ཟེ་ཁྱེའུ་སྤྲིན་ཟེར་མི་འདི་གི་སྐྱེ་བ་ལེན་ཏེ་སྡོད་པའི་སྐབས་ལུ་ཏེ་ཁོ་ར་བྲམ་ཟེ་རིན་པོ་ཆེ་ཟེར་མི་འདི་ལས་ཏེ་ད་བྲམ་ཟེ་གི་ཆོས་འདི་ཚུ་རིག་བྱེད་འདི་ཚུ་ལྷབ་སྟེ་གིས་སྦེ་ད་ཨ་ནི་འབདཝ་ད་ལུ་ད་ཨ་ནི་བྲམ་ཟེ་འདི་ལུ་ཏེ་ད་མཆོག་ཡོན་ཏན་ལྷབ་ལྷབ་པའི་གི་ཏེ་ཡོན་ཅིག་ཏེ་ཕུལ་དགོ་པས་མནོ་སྟེ་གིས་སྦེ་ཏེ་ཡོན་ཕུལ་ནི་གི་དོན་དག་ལུ་ཏེ་ཁོ་མར་རྒྱ་གར་ཡུལ་དབུས་ཀྱི་གྲོང་ཁྱེར་ནང་ལུ་ཕར་སོང་། ད་ཨ་ནཱ་སོང་། ད་ཨ་ནཱ་ལུ་ཏེ་རྒྱལ་པོ་དགྲ་ཐུལ་གྱི་ཕོ་བྲང་པདྨ་ཅན་ཞེས་བྱ་བའི་ཚོང་འདུས་ཀྱི་དབུས་སུ་ཕྱིན་ཟེར། ད་ཁོ་རའི་གི་སློབ་དཔོན་འདི་ལུ་ཏེ་འབུལ་བ་ཅིག་ཕུལ་ནི་སྦེ་ཏེ་ང་བཅས་འབད་བ་ཅིན་ཉོ་ཚོང་རྐྱབ་པར་འགྱོ་འགྱོཝ་མས། ད་ཨ་ནི་གི་སྐབས་འདི་ལུ་དེ་ལས་ཏེ་ང་བཅས་ར་གྲོང་ཁྱེར་ཡུལ་དབུས་ནང་ལུ་ཏེ་རྒྱལ་པོ་དགྲ་ཐུལ་ཟེར་མི་ཅིག་བཞུགས། ད་ཨ་ནི་གི་ཕོ་བྲང་འདི་གི་མིང་འདི་པདྨ་ཅན་ཟེརཝ་མས། ད་ཨ་ནི་གི་ཡོད་པའི་གི་འཁོར་དེ་ཏེ་གྲོང་ཁྱེར་འདི་ནང་ལུ་ཏེ་ད་གྲོང་ཁྱེར་པདྨ་ཅན་གྱི་ཏེ་ཚོང་འདུས་འདི་ནང་ལུ་ཏེ་འགྱོ་སྟེ་གིས་སྦེ་འབདཝ་ད་ལུ་ད་ཨ་ནི་གི་ཚེ་ནང་ལུ་ཏེ་བྲམ་ཟེ་མར་མེའི་བདག་པོའི་སྲས་དེ་བཞིན་གཤེགས་པ་མར་མེ་མཛད་ཟེར་མི་འདི་ཏེ་ད་ད་རེས་ཀྱི་བསྐལ་པ་འདི་མེན་མས་ལགས། ཧེ་མ་གི་བསྐལ་པ་དེ་བཞིན་གཤེགས་པ་མར་མེ་མཛད། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ད་རེས་ནངས་པ་སངས་རྒྱས་མར་མེ་མཛད་ཟེར་ག་གིས་ཤེས་པ་ཏེ་སྨོ་ཤིག། ཨ་ནི་སངས་རྒྱས་མར་མེ་མཛད་འདི་ཏེ་ད་ཁོ་སངས་རྒྱས་འདི་ཚུ་ཏེ་འཇིག་རྟེན་ནང་སངས་རྒྱས་པར་བྱོན་མི་སྐབས་ལུ་རིགས་རྣམ་པ་གཉིས་ནང་ལས་བྱོན་ཚུགས་མས། ཡང་ན་རྒྱལ་རིགས་ཡང་ན་བྲམ་ཟེ་གི་རིགས་ཨིན་མས། དེ་ལས་ཏེ་ང་བཅས་ར་ཕར་སངས་རྒྱས་ཀྱི་སྐྱེས་རབས་ཀྱི་ཏེ་མདོ་སྡེ་འདི་ཚུ་མཇལཝ་ད་ལུ་ཏེ་ད་འདུག་པ་ཏེ་སྨོ་ཤིག། ཏེ་སངས་རྒྱས་ཨ་ནི་གི་ཏེ་བྲམ་ཟེ་ཨ་ནི་གི་རིགས་ཨིན་ལོ། བྲམ་ཟེ་ཨ་ནི་རྒྱལཔོ་ཨ་ནི་གི་སྲས་སྦེ་འཁྲུངས་མི་ལོ་ཟེར་རྒྱལཔོ་དང་བྲམ་ཟེ་མ་གཏོགས་ཅིག་པོ་ཏེ་རིགས་མཐོ་བ་རྒྱལ་རིགས་དང་གཙང་བ་བྲམ་ཟེ་གཉིས་ཀྱི་རིགས་ནང་ལུ་ཏེ་སངས་རྒྱས་འདི་ཚུ་བྱོན་ཏེ་གིས་སྦེ་ཏེ་ད་ང་བཅས་ར་མཛད་པ་12སྟོན་མི་ཨིན་ཟེར་ཨ་ནི་སྦེ་གསུངས་ཏེ་འདུག་པ་ལགས། ད་ཨ་ནི་སྦེ་འབད་བའི་སྐབས་ལུ་ཏེ་ཧེ་མ་གི་བསྐལ་པ་ནང་ལུ་ཏེ་སངས་རྒྱས་མར་མེ་མཛད་ཟེར་མི་འདི་ཏེ་འཇིག་རྟེན་ནང་བྱོན་མི་གི་སྐབས་ལུ་ཏེ་ད་བྲམ་ཟེ་མར་མེ་བདག་པོ་ཟེར་མི་འདི་གི་སྲས་སྦེ་ཏེ་དེ་བཞིན་གཤེགས་པ་མར་མེ་མཛད་འཇིག་རྟེན་ནང་བྱོན་ཏེ་བཞུགས་ནུག་ཟེར་མས། ད་ཨ་ནི་བཞུགས་ཏེ་གིས་སྦེ་ད་ཁོ་འབད་ཨ་ནི་ང་བཅས་ར་ཁོ་བྲམ་ཟེ་ཁྱེའུ་སྤྲིན་ཟེར་མི་འདི་ཏེ་བྲམ་ཟེ་ཁྱེའུ་སྤྲིན་ཟེར་མི་ཁོ་རའི་སློབ་དཔོན་ལུ་ཏེ་ཡོན་ཕུལ་ནི་སྦེ་ད་ཨ་ནི་གི་ཚོང་འདུས་ནང་ལུ་ཚོང་རྐྱབ་པར་འགྱོ་བའི་སྐབས་འདི་ནང་ལུ་ད་ཨ་ནཱ་ལུ་ཏེ་སངས་རྒྱས་མར་མེ་མཛད་ཕར་བྱོན་ཏེ་གིས་སྦེ་ཏེ་ནམ་མཁའ་ལ་ལྷ་རྣམས་མེ་ཏོག་དང་རོལ་མོ་སིལ་སྙན་གླུ་དབྱངས་དང་བཅས་ཏེ་བཞུགས་པ་མཐོང་སྟེ། ཏེ་ཡར་ནམ་མཁའ་ལས་ཕར་ཏེ་ལྷ་འདི་ཚུ་མེ་ཏོག་བཏོག་རོལ་མོ་སིལ་སྙན་མཆོད་པའི་གི་སྒྲ་རྣམ་པ་སྣ་ཚོགས་སྒྲོག་སྟེ་གིས་སྦེ་ཏེ་བཞུགས་པ་མཐོང་སྟེ་གིས་སྦེ་ཏེ་ཁོ་གིས་དྲི་དྲིཝ་མས། ཏེ་ལྷ་འདི་ཚུ་ལུ་ཝའི་ཏེ་ད་རེས་ཁྱེད་ག་ཅི་ཟེར་མི་འདི་འབད་འོང་ཟེར་ཏེ་དྲིཝ་ད་ལུ་ཁྱེད་ཅི་བྱེད་དྲིས་པས། ཏེ་ལྷ་འདི་ཚུ་གིས་ ཏེ་ད་བྲམ་ཟེ་ཁྱེའུ་སྤྲིན་ལུ་ཏེ་དེ་སྦེ་ལྷ་འདི་ཚུ་གིས་དེ་སྦེ་གསུངས་མི་མས་ཟེར། ཝའི་ཏེ་ཁྱོད་ཀྱིས་མ་ཤེས་པོ་ཟེར། ད་རེས་ནཱ་ལུ་ཏེ་འཇིག་རྟེན་འདི་ནང་ལུ་ཏེ་སངས་རྒྱས་མར་མེ་མཛད་བྱོན་ནི་གི་ཡོད་ཟེར། ད་ཨ་ནི་མཚན་འདི་རྣ་བར་གོཝ་ཅིག་ར་ཏེ་སྐྱི་བུང་ཞེས་བྱེད་ཅིང་ཟེར་པ་ཏེ་ཨ་རྟག་དང་མ་འདྲ་གི་ཏེ་གཟུགས་ལུ་ཏེ་སྨོ། ང་བཅས་འབད་བ་ཅིན་ཏེ་གཏམ་མ་འདྲཝ་ཅིག་གོཝ་ད་ལུ་ཏེ་རང་གི་གཟུགས་ཡང་ཏེ་བ་སྤུ་གཟིངས་འབད་ནི་ཡོདཔ་ཏེ་སྨོ་ཤིག། ད་ཨ་ནི་སྦེ་འབད་དེ་ཝ་ཟེར་ཏེ་སངས་རྒྱས་ཀྱི་མཚན་འདི་སངས་རྒྱས་མར་མེ་མཛད་འཇིག་རྟེན་ནང་བྱོན་ཡི་ཟེར་ད་རེས་ནཱ་ལུ་བཞུགས་ཏེ་ཡོད་ཟེར་མི་གི་ཏེ་གཏམ་འདི་གོཝ་ཅིན་དེ་ལས་ཏེ་ཁོ་ར་གནམ་མེད་ས་མེད་ཀྱི་ཏེ་དགའ་བ་དང་སྤྲོ་བ་དཔག་ཏུ་མེད་པ་སྐྱེས་ཏེ་གི་སྦེ། ཀྱེ་མ་སངས་རྒྱས་འབྱུང་བ་ནི་རྙེད་པར་དཀའ་བས། བདག་གིས་སློབ་དཔོན་གྱི་ཡོན་གྱིས་བསབ་པར་བྱ་སྟེ་ཟེར། ཝའི་ཨིན་མས་སྨ་རེ། སངས་རྒྱས་ཟེར་མི་འདི་འཇིག་རྟེན་དུ་བྱུང་བ་དཀའ། སངས་རྒྱས་འཇིག་རྟེན་འབྱུང་བ་བརྒྱ་ལམ་སྟེ་ཟེར། ད་ཨ་ནི་སྦེ་གསུངམ་ཨིན་པས། ད་ཨ་ནི་འབདཝ་ད་ལུ་ད་ངེ་གི་སློབ་དཔོན་གྱི་ཡོན་འདི་ལོག་ཤུལ་ཤུལ་ལུ་ཕུལ་ད་ནི། ཏེ་ད་རེས་ང་གིས་ཏེ་སློབ་དཔོན་གྱི་ཏེ་ཡོན་ཕུལ་ནི་གི་དོན་དག་གི་ཏེ་ད་ཡོད་མི་གི་ད་རྒྱུ་ཅ་ལ་སྨོ་ཉོ་ཚོང་ཆ་ཁྱབ་ག་ཅི་ར་ཡོད་དེ་འབད་དེ་འབད་ས་ཅིག་རུང་ད་རྒྱུ་དཔེ་ཆ་འདི་ཚུ་ད་ད་ལྟོ་གོ་སྐབས་ཨིན་པས། ང་ཏེ་སངས་རྒྱས་མར་མེ་མཛད་ལུ་ཕུལ་ད་ནི་མནོ་སྟེ་གི་སྦེ་ཏེ་ཀ་ཤ་པ་ཎ་500་ཡོད་དོ་མས། ད་ཁོ་ལུ་ཏི་རུ་ཏེ་ཧེ་མ་གི་ཏི་རུ་གི་མིང་འདི་ཚུ་ཀ་ཤ་པ་ཎ་ཟེར་སླབ་འོང་མས་ལགས་རྒྱ་གར་ནང་ལུ། ད་ཨ་ནི་ཀ་ཤ་པ་ཎ་500་པ་འདི་ཏེ་ང་སངས་རྒྱས་ལུ་མཆོད་ནི་མནོ་སྟེ་གི་སྦེ་ཏེ་བྲམ་ཟེ་གི་བུ་མོ་བཟང་ལེན་ལྡན་ཟེར་མི་འདི་ལུ་ཏེ་ད་ཁོ་ལུ་མོ་ལུ་ཝའི་ཏེ་ད་ང་གིས་ཏེ་ད་ཁྱོད་ཀྱི་རྨགཔ་སྦེ་སྐྱེ་བ་ནས་སྐྱེ་བ་ཚེ་རབས་ནས་ཚེ་རབས་ཀྱི་ཏེ་རྨགཔ་སྦེ་འབད་གེ་ཨིན་འབད་གེ་ཟེར། ད་ཁྱོད་ཀྱིས་ང་སངས་རྒྱས་མཆོད་ནི་གི་དོན་དག་ལུ་དེ་ལས་ཏེ་ཁྱོད་ཀྱི་མེ་ཏོག་ཨུཏྤལ་ཟེར་མི་འདི་གནམ་མེད་ས་མེད་ཀྱི་མེ་ཏོག་གོང་ཆེ་དྲགས་དེ་ལས་དཀོན་དྲགས་ཨིན་དོ་མས། ད་མེ་ཏོག་ཨུཏྤལ་ལྔ་འབད་མི་ཅིག་ཏེ་ང་ལུ་གནང་ཟེར། ད་ཨ་ནི་ཏེ་མོ་ལས་ལེན་ཏེ་གི་སྦེ་ཏེ་མེ་ཏོག་ཨུཏྤལ་ལྔ་འདི་གིས་ཏེ་སངས་རྒྱས་མར་མེ་མཛད་ཀྱི་སྐུ་ལུ་གཏོར་ཏེ་གི་སྦེ་ཏེ་སྨོན་ལམ་བཏབ་བཏབཔ་ཨིན་མས་ལགས། ད་ཏྲི་ཤི་ན་ས་རའི་པགས་པ་བཏིང་ནས་མར་མེ་མཛད་ཀྱིས། དེ་བཞིན་གཤེགས་པ་ཀུན་ནས་མཁྱེན། བདག་གི་ལྷག་པའི་བསམ་པ་ཐུགས་སུ་ཆུད་པར་མཛོད་ལ་ཟེར། ད་དེ་ལས་ཏེ་ཨ་ནི་རི་དྭགས་ཏྲི་ཤ་ན་ས་རའི་པགས་པ་ཟེར་མི་འདི་ཏེ་མར་ས་ཁ་ལས་ཕར་བཏིང་། ཏེ་མེ་ཏོག་ཨུཏྤལ་ལྔ་འདི་ཡར་ནམ་མཁའ་ལུ་ཏེ་སངས་རྒྱས་ལུ་དམིགས་ཏེ་གི་སྦེ་གཏོར། དེ་ལས་ཏེ་ཁོ་གིས་ག་དེ་སྦེ་ཞུ་ནུག་ཟེར་བ་ཅིན་ད་དེ་བཞིན་གཤེགས་པ་ཀུན་ནས་མཁྱེན། བདག་གི་ལྷག་པའི་བསམ་པ་ཐུགས་སུ་ཆུད་པར་མཛོད་ལ་ཟེར། ངེ་གི་སེམས་ལུ་ཡོད་པའི་གི་ལྷག་བསམ་འདི་ཏེ་ཁྱོད་ཀྱིས་མཁྱེན་པར་མཛད་གནང་ཟེར། རི་དྭགས་ཀྱི་པགས་པ་འདི་ལ་ཞབས་འཇོག་པར་མཛོད་ཅིག་ཅེས་མཉེས་པར་བྱས་ཏེ་ཟེར། ད་ཨ་ནི་ཁོ་ར་གིས་བཏིང་བཞག་མི་རི་དྭགས་ཏྲི་ཤ་ན་ས་རའི་པགས་པ་འདི་གུ་ཨིན་ཅི་མིན་ཅི་ཞབས་བཀལ་གནང་ཟེར། ཏེ་ཁོ་ར་གི་དབུ་སྐྲ་གི་རལཔ་འདི་ཚུ་ད་ཨ་ནི་རི་དྭགས་ཀྱི་པགས་པ་འདི་གུ་ལས་ཕར་ག་བཏིང་གདན་སྦེ་བཏིང་སྟེ་གི་སྦེ་ཏེ་ད་སངས་རྒྱས་མར་མེ་མཛད་དེ་ནང་ལུ་བྱོན། ཏེ་ངེ་གི་སྐྱ་འདི་གུ་ཏེ་ཁྱོད་ཀྱི་ཞབས་ཀྱིས་ཏེ་བཀལ་ཏེ་གི་སྦེ་ཏེ་ང་ལུང་སྟོན་གནང་ཟེར་ཏེ་དེ་སྦེ་གསོལཝ་བཏབ་བཏབཔ་ཨིན་པས་ལགས། རལ་པ་གསེར་གྱི་མདོག་ཅན་སྟེང་དུ་བཏིང་ནས། མར་མེ་མཛད་ཀུན་ནས་མཁྱེན་འདི་ལ་ཞབས་མི་འཇོག་གམ་ཟེར། ད་ཁྱོད་ཀྱིས་ད་ངེ་གི་ནཱ་བྱོན་ཏེ་གི་ངེ་གི་རལ་པ་གསེར་གྱི་མདོག་འདི་ལུ་ཞབས་མ་བཞག། ང་ལུང་མ་སྟོནམ་འདྲཝ་ཅིག་འབད་བ་ཅིན་ང་ཨ་ནཱ་ར་དེ་ལས་ལྟོ་ཚོད་རྐྱབ་སྟེ་གི་སྦེ་ཤི་ནི་ཨིན། བསྐམ་པར་བྱའོ་ཞེས་ཡི་དམ་བརྟན་པོར་བྱས་ཟེར། ད་ཨ་ནཱ་ལས་ཏེ་འབདཝ་ད་ལུ་ད་ཨ་ནཱ་ལས་ཏེ་སྟོན་པ་གིས་ཏེ་ཐུགས་ཀྱི་མངོན་ཤེས་མཁྱེན་ཏེ་གི་སྦེ་ད་ཨ་ནཱ་ཏེ་བྲམ་ཟེ་གི་ཁྱེའུ་སྤྲིན་གྱིས་ཏེ་གསོལ་བ་བཏབ་དོ་བཟུམ་སྦེ་ར་ཏེ་དེ་ནང་ལུ་བྱོན། ཏེ་སངས་རྒྱས་མར་མེ་མཛད་ཀྱི་ཞབས་འདི་ཏེ་ཁོ་གི་སྐྲ་ཡི་རལཔ་མར་རི་དྭགས་ཏྲི་ཤ་ན་ས་རའི་པགས་པ་བཏིང་། དེ་གུ་ལས་ཕར་ཁོ་གི་དབུ་སྐྲ་གི་རལཔ་མར་བཏིང་བཞག་མི་འདི་གུ་ཏེ་སངས་རྒྱས་མར་མེ་མཛད་ཀྱི་ཞབས་དེ་གུ་བཞག་སྟེ་གི་སྦེ་ཏེ་ག་དེ་སྦེ་གསུངས་ནུག་ཟེར་བ་ཅིན། ཝའི་དགེ་སློང་དག། ཁྱེད་ཀྱིས་ཁྱེའུ་འདིའི་སྐྲ་ལ་རྡོག་པ་མ་འཇོག་ཅིག་ཟེར། ཝའི་ང་གིས་ཨ་ནཱ་ཁྱེའུ་འདི་གི་སྐྱ་འདི་གུ་ང་གིས་ཞབས་བཞག་དོ་བཟུམ་སྦེ་ཁྱེད་ཀྱིས་དེ་གུ་རྐངམ་མ་བཀལ་སྨ་རེ་ཟེར། ག་ཅི་ལས་བརྟེན་ཏེ་སྨོ་ཟེར། དེ་ཅིའི་ཕྱིར་ཞེ་ན། འདི་ནི་ལྷ་དང་བཅས་པའི་མཆོད་གནས་ཡིན་ཏེ་ཟེར། ཏེ་ལྷ་དང་བཅས་པའི་གི་མཆོད་གནས་ཡིན་ཟེར། མ་འོངས་པའི་གི་དུས་སུ་ལུ་སངས་རྒྱས་ཤཱཀྱ་ཐུབ་པ་ཟེར་མི་འདི་ལུ་སངས་རྒྱས་པར་འགྱུར་རོ་ཞེས་ཏེ་ལུང་བསྟན་ཏེ་སྨོ། ད་ཨ་ནི་ལུང་བསྟན་པ་ལས་བརྟེན་ཏེ་གི་སྦེ་ཞེས་ལུང་བསྟན་པས་ཟེར། ཏེ་དེ་ལས་སངས་རྒྱས་ཀྱིས་ཨ་ནི་སྦེ་མར་མེ་མཛད་ཀྱིས་ཨ་ནི་སྦེ་ལུང་བསྟན་ཏེ་དེ་ལས་ཏེ་ཁོ་ར་ཏེ་ད་བྲམ་ཟེ་གི་ཁྱེའུ་སྤྲིན་དེ་གནམ་མེད་ས་མེད་དགའ་ར་སྟེ་དེ་ལས་ཏཱ་ལ་བདུན་སྲིད་ཙམ་པ་ཡང་ནམ་མཁའ་ལུ་ཏེ་ཤིང་ཏཱ་ལ་ཟེར་བ་ཅིན་ད་ཤིང་གི་ཚལ་མས་པ་སྨོ། རྒྱ་གར་ནང་ཡོད་མི་ཤིང་། ད་ཨ་ནི་ཏཱ་ལ་བདུན་དེ་ཅིག་གི་ཡར་འཕགས་ཏེ་གི་ད་ཨ་ནི་ལས་ཏིང་ངེ་འཛིན་ཏེ་ཐུགས་ལུ་ཡང་ཏེ་ད་ཏིང་ངེ་འཛིན་གྱི་སྒོ་བསམ་གྱིས་མི་ཁྱབ་པ་ཏེ་ཏིང་ངེ་འཛིན་བརྒྱ་དང་སྟོང་མངོན་དུ་གྱུར་ཏེ་གི་སྦེ་ད་ཨ་ནི་གི་སྐབས་དེ་ལུ་ས་བརྒྱད་པ་ཐོབ་ཐོབཔ་ཨིན་པས་ཟེར་མས་པ་ལགས། ཏེ་དེ་ཕར་མདོ་སྡེ་ནང་ལུ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། སངས་རྒྱས་མར་མེ་མཛད་ལ་ཨུཏྤལ་ལྔས། གཏོར་ནས་རལ་པ་སྟེང་དུ་བཏིང་བྱས་པས། མི་སྐྱེའི་ཆོས་ལ་བཟོད་པ་ཐོབ་གྱུར་ནས། ཤཱཀྱའི་རྒྱལ་པོར་གྱུར་ཅེས་ང་ལུང་བསྟན་ཟེར། ད་ཨ་ནི་གི་སྐབས་དེ་ལུ་དུས་དེའི་ཚེ་དེའི་དུས་ནང་ལུ་དེ་ལས་ཏེ་སངས་རྒྱས་མར་མེ་མཛད་ལུ་ཏེ་ད་མེ་ཏོག་ཨུཏྤལ་ལྔ་གཏོར་ཏེ་གི་སྦེ་ཏེ་ཁོ་རའི་གི་རལཔ་མར་གདན་སྦེ་བཏིང་། དེ་ནང་ལུ་སངས་རྒྱས་ཀྱི་ཞབས་ཀྱིས་བཞག། ད་ཨ་ནི་སྦེ་ལུང་བསྟནམ་ལས་བརྟེན་ཏེ་ཏེ་ཁོ་མི་སྐྱེའི་ཆོས་ལུ་བཟོད་པ་ཐོབ། ཏེ་སངས་རྒྱས་མར་མེ་མཛད་ཀྱིས་ཨ་ནི་གི་ཚེ་ནང་ལུ་ ད་ཁྱོད་མ་འོངས་པ་ནང་ལུ་སངས་རྒྱས་ཤཱཀྱ་ཐུབ་པ་ཟེར་མི་འདི་གི་ཤཱཀྱའི་རྒྱལ་པོ་འགྱུར་བ་ཨིན་ཟེར་ཏེ་ལུང་བསྟན་བསྟནམ་ཨིན་ཟེར་དེ་སྦེ་གསུངས་ཡི་ཟེར་མས་པ། ཞེས་གསུངས་ཟེར་ཨིན་མས། ད་ཨ་ནི་སངས་རྒྱས་མར་མེ་མཛད་ཀྱིས་ཏེ་མ་འོངས་པ་ནང་ལུ་ཏེ་ད་ག་ཅི་ལོ་ཤཱཀྱ་ཐུབ་པའི་གི་ངོ་བོ་ལུ་སངས་རྒྱས་ནི་ཨིན་ཟེར་གསུངམ་ལས་བརྟེན་ཏེ་ཏེ་ད་ལྟོ་ང་བཅས་ཀུན་མཁྱེན་རིན་པོ་ཆེ་གི་དགའ་ལྡན་གནས་གསུམ་ནང་ལས་དགའ་ལྡན་གནས་སུ་འདུས་པ་དམ་པའི་མདུན། ལེགས་བཤད་ཏོག་ཏུ་ཐོན་པའི་ར་སྐོར་ཆོས། ཡུན་རིང་བསྟེན་ནས་རྒྱལ་ས་མ་ཕམ་པ། ཀུན་མཁྱེན་སེམས་དཔའ་ཆེན་པོ་གསོལ་བ་འདེབས་ཟེར་འདུག་པ་སྨོ། མཐོ་རིས་གྱེན་དུ་འདེགས་པའི་གླང་ཆེན་དེ། མར་མེ་མཛད་ཀྱི་ལུང་བསྟན་དུས་བབ་པ་ཟེར་མི་འདི་ཨ་ནི། ཏེ་མར་མེ་མཛད་ཀྱི་ལུང་བསྟན་བཞག་མི་འདི་མར་མེ་མཛད་ཀྱི་ལུང་བསྟན་དུས་བབ་པ་ཟེར། ད་ཨ་ནི་སྦེ་གསུངས་དོ་བཟུམ་སྦེ་ཨིན། དེ་ལས་ཏེ་དེ་ནས་རྣམ་པར་གཟིགས་མཆོད་པའི་བར་གྲངས་མེད་གསུམ། ད་ཨ་ནི་སངས་རྒྱས་མར་མེ་མཛད་ལས་འགོ་བཙུགས་ཏེ་གི་སྦེ་ཏེ་སངས་རྒྱས་རྣམ་པར་གཟིགས་མཆོད་པའི་གི་བར་ལུ་ཏེ་གྲངས་མེད་གསུམ་པ་འདི་རྫོགས་ཏེ་གི་སྦེ་ཏེ་ས་བཅུ་མཐར་སོན་སོནམ་ཨིན་ཟེར་མས་པ། རྣམ་གཟིགས་མར་མེ་རིན་ཆེན་བཙུགས། གྲངས་མེད་གསུམ་གྱི་ཐ་མ་བྱུང་། དང་པོ་ཤཱཀྱ་ཐུབ་པ་ཡིན་ཟེར་མཛོད་ལས་ཨ་ནི་སྦེ་གསུངས་དོ་བཟུམ་སྦེ་མས་སྨོ། དང་པོ་ཤཱཀྱ་ཐུབ་པ་ཟེར་མི་འདི་ཧེ་མ་ཧེ་མ་ཏེ་སངས་རྒྱས་ཤཱཀྱ་ཐུབ་ཆེན་གྱི་སྐུ་མདུན་ལུ་ཏེ་བྱང་ཆུབ་མཆོག་ཏུ་ཐུགས་བསྐྱེད་བསྐྱེདཔ་སྨོ། ད་ཨ་ནི་སྦེ་མས་ལགས། གླང་ཆེན་བསྡུས་འཇོམས་མཁན་ལས་སངས་རྒྱས་ཤཱཀྱ་ཐུབ་ཆེན་གྱི་མཚན་ཐོས། ད་ཨ་ནཱ་ལས་བྱང་ཆུབ་མཆོག་ཏུ་ཐུགས་བསྐྱེད། ཏེ་དེ་ལས་སྦེ་འགོ་བཙུགས་ཏེ་གི་སྦེ་ཏེ་ད་ལྟོ་ཐ་མ་འདི་ཏེ་ང་བཅས་རྣམ་གཟིགས་མར་མེ་རིན་ཆེན་བདུན། གྲངས་མེད་གསུམ་གྱི་ཐ་མ་བྱུང་ཟེར་མི་འདི་དེ་ལས་ཏེ་ད་གྲངས་མེད་གསུམ་པ་འདི་ད་ཨ་ནཱ་ལས་རྫོགསཔ་ཨིན་ཟེར་མས། སངས་རྒྱས་རྣམ་པར་གཟིགས་མཆོད་པའི་གི་བར་དུ་ལུ་གྲངས་མེད་གསུམ་པ་རྫོགས་པ་ཨིན། ད་ཨ་ནི་ད་ང་བཅས་ར་ཐེག་པ་ཆེ་ཆུང་གི་ཏེ་ཁྱད་པར་ལས་བརྟེན་ཏེ་གི་ད་གྲངས་མེད་ཀྱི་རྫོགས་པའི་གི་དུས་ཚོད་ཡང་མ་འདྲ་བ། ས་མཚམས་ཡང་མ་འདྲ་བ། ད་ཨ་ནི་སྦེ་ཡོདཔ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་ད་ཉན་ཐོས་དེ་དག་ཚོགས་ལམ་དུ་འདའ་བར་འདོད་ཟེར། ཉན་ཐོས་ཀྱི་དེ་དག་ཐམས་ཅད་ཆ་མཉམ་ར་གྲངས་མེད་གསུམ་འདི་ཏེ་ཚོགས་ལམ་ལུ་ཏེ་རྫོགསཔ་སྦེ་ཏེ་དེ་སྦེ་ཁས་ལེན་མས་ཟེར་མས་པ། སྟོན་དང་བསེ་རུ་བྱང་ཆུབ་པ། བསམ་གཏན་ཐ་དད་ཅི་ལ་ཀུན་ཟེར་ཏེ་མངོན་པ་མཛོད་ནང་ལས་གསུངས་དོ་བཟུམ་སྦེ། ཞེས་སྟོན་པ་དང་རང་སངས་རྒྱས་ཀྱི་སྦྱོར་ལམ་དྲོད་ཐོབ་པའི་རྟེན་ལས། དེ་ལས་སྐད་ཅིག་མ་34གིས་བྱང་ཆུབ་ཐོབ་པར་འདོད་པས་སོ། ད་དེ་ཚུ་ཡང་ས་ཐོབ། ཏེ་ད་ང་བཅས་ར་ཐེག་ཆེན་ལྟར་དུ་འབད་བ་ཅིན་གྲངས་མེད་དང་པོ་གི་ས་དང་པོ། གྲངས་མེད་གཉིས་པ་གི་ས་བདུན་པ། གྲངས་མེད་གསུམ་པ་གི་ཏེ་དག་པ་ས་གསུམ། ཏེ་ས་བཅུ་གི་མཐར་སོན་ཏེ་གི་སངས་རྒྱས་དགོ་པ་སྨོ། ཏེ་ཐེག་དམན་ལས་འབད་བ་ཅིན་དེ་སྦེ་ཁས་མི་ལེན་ཟེར་མས་པ། གྲངས་མེད་འཛིན་པའི་ས་མཚམས་ཀྱང་ཟེར། ད་གྲངས་མེད་ཀྱི་ས་མཚམས་འདི་ཏེ་ག་དེ་སྦེ་ཏེ་བརྩིཝ་སྨོ་ཟེར་བ་ཅིན། ཏེ་ད་གྲངས་མེད་ཟེར་མི་འདི་ང་བཅས་ར་གྱངས་ཁ་མ་ཆོད་པའི་གྲངས་མེད་འདི་མེན་པར་ཞིནམ་ད་ཏེ་ང་བཅས་ར་གྱངས་ཁ་གི་ནང་གསེས་ལུ་གྲངས་མེད་ཟེར་མི་ཅིག་བརྩི་ནི་ཡོད་པས་ལགས། ད་ཨ་ནི་ལུ་བརྩི་དགོ་ཟེར་འདུག་པ། ད་ཨ་ནི་སྦེ་འབདཝ་ད་ལུ་ཏེ་ད་གྲངས་མེད་ཀྱི་ས་མཚམས་འདི་ཏེ་ཐེག་བསྡུས་ནང་ལས་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན། བཟང་དང་དམན་པའི་སྟོབས་ཅན་དང་། སེམས་རྟེན་ཁྱད་པར་འགྲོ་བ་ཡི། བྱང་ཆུབ་སེམས་དཔའ་གྲངས་མེད་གསུམ། ཀུན་ཏུ་རྩོམ་པར་མཛད་པ་ཡིན། ཞེས་དང་། དཀོན་མཆོག་སྤྲིན་ལས། ནམ་བྱང་ཆུབ་སེམས་དཔའ་ཆོས་ཉན་པ་ཉིད་དུ་ཞུགས་པར་གྱུར་པ་དེའི་ཚེ། དེ་ནས་བརྩམས་ཏེ་བསྐལ་པ་གྲངས་མེད་བགྲང་བར་བྱ་ཡི། ཐོག་མེད་སེམས་བསྐྱེད་པ་ནས་བརྩམས་ཏེ། དེ་ནས་ནི་མ་ཡིན་ནོ། ཟེརཝ་ད་ལུ་ད་ཨ་ནི་གྲངས་མེད་བརྩི་ཐངས་འདི་ཏེ་ད་ལྟོ་དཀོན་མཆོག་སྤྲིན་གྱི་མདོ་ལས་འབད་བ་ཅིན་ཏེ་ནམ་བྱང་ཆུབ་སེམས་དཔའ་འདི་གིས་ཆོས་ཉན་པ་ཉིད་དུ་ཞུགས་པ་ཟེརཝ་ལས་ཏེ་ད་ཆོས་ཉིད་ཀྱི་བདེན་པ་མཐོང་། ད་ས་སྦེ་ཟེར་བ་ཅིན་ས་དང་པོ་ཨིན་མས་ལགས། ད་ཨ་ནི་ཞུགས་པ་དེའི་ཚེ་ན་ལུ་ད་ཨ་ནི་ལས་བརྩམས་ཏེ་ཏེ་བསྐལ་པ་གྲངས་མེད་བརྩི་ནི་མ་གཏོགས་ཅིག་ཐོག་མ་བྱང་ཆུབ་མཆོག་ཏུ་ཐུགས་བསྐྱེད་པ་ལས་འགོ་བཙུགས་ཏེ་གི་སྦེ་ཏེ་བསྐལ་པ་གྲངས་མེད་ཀྱི་ཁོངས་སུ་མི་བརྩི་ཟེར། ད་ད་ལྟོ་དེ་ནང་ལུ་ཐེག་བསྡུས་ལས། བཟང་དང་དམན་པའི་སྟོབས་ཅན་དང་། སེམས་རྟེན་ཁྱད་པར་འགྲོ་བ་ཡི། བྱང་ཆུབ་སེམས་དཔའ་གྲངས་མེད་གསུམ། ཀུན་ཏུ་རྩོམ་པར་མཛད་པ་ཡིན་ཟེར་མི་གི་ད་གོ་བ་འདི་ག་དེ་སྦེ་སྨོ་ཟེར་བ་ཅིན། བཟང་དང་དམན་པའི་སྟོབས་ཅན་གྱི་ཟེར་བའི་སྐབས་སུ་ལུ་བཟང་ཟེར་མི་འདི་མས་ལགས། བཟང་ཟེར་མི་འདི་ཏེ་བཟང་བ་དགེ་བའི་རྩ་བ་སྟོབས་ཅན་ལུ་གོ་དགོ་ཟེར་མས། དེ་ལས་དམན་པའི་སྟོབས་ཅན་དང་ཟེར་མི་འདི་གིས་སྨོན་ལམ་གྱི་སྟོབས་ཅན། དེ་ལས་སེམས་རྟེན་ཁྱད་པར་འགྲོ་བ་ཡི་ཟེརཝ་ལས་སེམས་རྟེན་དེ་བར་མ་དོར་མི་ལྡོག་པ། ཏེ་ད་ཐེག་པ་ཆེན་པོའི་གི་ལམ་ལུ་གནས་ཞིནམ་ལས་ཐེག་ཆེན་གྱི་སེམས་དེ་རྟེན་དེ་བར་ན་ཀོ་ལས་ཏེ་ད་མི་ལྡོག་པ། དེ་ལས་མི་ལྡོག་པ། སེམས་རྟེན་ཏེ་ཁྱད་པར་འགྲོ་བ་ཡི་ཟེརཝ་ལས་ཏེ་ཁྱད་པར་དུ་འགྲོ་བ་ཟེར་མི་འདི་ཡོན་ཏན་ཅུང་ཟད་ཀྱིས་ཆོག་པ་མི་འཛིན་པ་ཟེར། ད་ས་གོང་ནས་གོང་དུ་གནོན་ནི་གི་སྤྲོ་བ་བསྐྱེད་དེ་གི་སྦེ་ཏེ་ཡོན་ཏན་ཅུང་ཟད་ཀྱིས་ཆོག་པ་མི་འཛིན་པ་ནས་མི་འཛིན་པ་ནམ་བྱུང་ནས་སངས་རྒྱས་ཀྱི་བར་ལ་གྲངས་མེད་གསུམ་བརྩམས་པ་ཡིན་ཟེར་མས་སྨོ། བསག་པར་བྱ་ཡི་ཚོགས་ཀྱང་ཟེར། ད་ཨ་ནི་གྲངས་མེད་གསུམ་གྱི་རིང་ལུ་བསགས་པའི་གི་ཚོགས་འདི་ཏེ་གྲངས་མེད་གསུམ་གྱི་རིང་ལུ་ཚོགས་བསག་དགོ་ཟེར་མས། ཏེ་ཚོགས་འདི་ག་ཅི་སྨོ་ཟེར་བ་ཅིན་ཏེ་བསག་པར་བྱ་ཡི་ཚོགས་ཀྱང་བསོད་ནམས་དང་ཡེ་ཤེས་ཀྱི་ཚོགས་ཡིན་གསུངས་མས། བསོད་ནམས་དང་ཡེ་ཤེས་ཀྱི་ཚོགས་ཏེ། ད་བསོད་ནམས་དང་ཡེ་ཤེས་ཀྱི་ཚོགས་གཉིས་ཚོགས་ཟེར་མི་འདི་ཏེ་ག་ཅི་ལུ་སླབ་སྨོ་ཟེར་བ་ཅིན་ལམ་ཕ་རོལ་ཏུ་ཕྱིན་པ་དྲུག་གི་ཆེ་བ་ཨིན་ཟེར་ཨིན་མས། ཏེ་ཡང་ཧེ་མ་བྱམས་པའི་སྨོན་ལམ་གྱི་སྐབས་སུ་ལས་ཏེ་ང་བཅས་ཀྱིས་ཚོགས་གཉིས་ཀྱི་ཁྱད་པར་ཅིག་ཞུ་ཡི། སྤྱིར་བཏང་གི་ཏེ་སྦྱིན་སོགས་ཆོས་གསུམ་དེ་དག་ཕལ་མོ་ཆེ། བདེ་བར་གཤེགས་པའི་ཁྱིམ་པ་རྣམས་ལ་བསྔགས་ཟེར་གསུངས་དོ་བཟུམ་སྦེ་ཨིན་པས། ད་ཨ་ནི་འབདཝ་ད་ལུ་ཏེ་སྦྱིན་པ་ཚུལ་ཁྲིམས་བཟོད་པ། དེ་ལས་བསོད་ནམས་ཀྱི་ཚོགས། བསམ་གཏན་དང་ཤེས་རབ། དེ་ལས་ད་ང་བཅས་ར་ཡེ་ཤེས་ཀྱི་ཚོགས། བརྩོན་འགྲུས་འདི་ཚོགས་གཉིས་ཀ་གི་གྲོགས་སྦེ་ཏེ་ལམ་ཕ་རོལ་ཏུ་ཕྱིན་པ་དྲུག་གིས་རབ་ཏུ་ཕྱེ་བ་འདི་ཨིན་ཟེར་མས་པ། ཏེ་འོ་སྐོལ་གྱི་སྟོན་པ་སངས་རྒྱ་བ་མྱུར་བ་ཡིན་ལ་ཟེར། ད་ ད་བདག་ཅག་གི་སྟོན་པ་ཤཱཀྱ་ཐུབ་པ་བཟུམ་ཅིག་འབད་བ་ཅིན་ད་ཁོ་བརྩོན་འགྲུས་ཆེ། ཏེ་དབང་པོ་རྣོ་འབད་ནི་འདི་གིས་ཏེ་སངས་རྒྱས་མི་ནང་ལས་མགྱོགས་ཤོས་ཨིན་ཟེར་མས། གཞན་གྲངས་མེད་32་ལ་སོགས་པ་ཏེ་ལམ་ལུ་དད་པའི་བཞུགས་མི་ཡོད་ཟེར་མས་པ་སྨོ་ཤིག་ལགས། ད་དཔེར་ན་རྒྱལ་བ་བྱམས་པ་བཟུམ་ཅིག་ཨིན་མས་ལགས། ད་སྨོན་ལམ་ཅི་ཙམ་རྫོགས་པའི་བར་འབྱམས་ཀླས་པ་སྟེ། འཇམ་པའི་དབྱངས་དང་ཀུན་ཏུ། ད་ལ་ལུ་ཅིག་གིས་ད་སེམས་ཅན་ཐམས་ཅད་སངས་མ་རྒྱས་ཀྱི་བར་དུ་རང་ཉིད་སངས་མ་རྒྱས་པར་ཏེ་དམ་བཅས་པ་འཕགས་པ་ཀུན་ཏུ་བཟང་པོ་དང་ཏེ་རྗེ་བཙུན་འཇམ་པའི་དབྱངས་ལ་སོགས་པ་ད་ལྟོ་ཡང་ཏེ་ང་བཅས་ར་སངས་མ་རྒྱས་པར་ས་བཅུ་བྱང་ཆུབ་སེམས་དཔའི་གི་ས་ལུ་བཞུགས་མི་འདི་ཏེ་སེམས་ཅན་ཐམས་ཅད་ཏེ་སངས་རྒྱས་མ་ཚར་གྱི་བར་དུ་ལུ་ང་བཅས་ར་ཏེ་སེམས་བསྐྱེད་ལུ་སྨོན་པ་དང་ག་ཅི་ལོ་རྒྱལ་པོ་ལྟ་བུའི་སེམས་བསྐྱེད། དེ་ལས་གཉེན་པ་ལྟ་བུའི་སེམས་བསྐྱེད། ག་ཅི་ལོ་ལུག་རྫི་ལྟ་བུའི་སེམས་བསྐྱེད་ཟེར་ཏེ་སེམས་བསྐྱེད་རྣམ་པ་གསུམ་ཡོད་པ་ལགས། ད་ཨ་ནི་འབདཝ་ད་ལུ་བདག་ཅག་གི་སྟོན་པ་ཤཱཀྱ་ཐུབ་པ་གིས་འདི་ཏེ་རྒྱལ་པོ་ལྟ་བུའི་སེམས་བསྐྱེད་འདི་སྦེ་བཞགཔ་མས་པ། ཏེ་རྒྱལ་པོ་ལྟ་བུའི་སེམས་བསྐྱེད་ཟེར་མི་འདི་དང་པོ་རང་སངས་རྒྱས། ཏེ་རྒྱས་ཚར་ཞིནམ་ལས་ཏེ་གཞན་བདེ་བ་ལུ་བཀོད་ནི་སྨོ། རྒྱལཔོ་ར་འབད་དེ་འབད་ས་ཅིག་རུང་དང་པོ་རང་ཉིད་རྒྱལ་སྲིད་ཀྱི་ཏེ་ཁྲི་ལུ་དབང་བསྒྱུར་མངའ་གསོལ་རྒྱལ་པོའི་གི་གོ་ས་ཐོབ། འབད་ཞིནམ་ལས་ཏེ་མི་སེར་འདི་ཚུ་གི་སྐྱིད་སྡུག་བལྟ་འོང་སྨོ། ད་ཨ་ནི་ཏེ་དང་པོ་རང་སངས་རྒྱས། དེ་ལས་སེམས་ཅན་ཐམས་ཅད་ཡར་ལམ་ལུ་བཀོད་མི་འདི་ལུ་རྒྱལ་པོ་ལྟ་བུའི་སེམས་བསྐྱེད་ཟེར། དེ་ལས་བྱང་ཆུབ་སེམས་དཔའ་སྤྱན་རས་གཟིགས་ལ་སོགས་པའི་གི་སེམས་བསྐྱེད་འདི་ཏེ་ལུག་རྫི་ལྟ་བུའི་སེམས་བསྐྱེད་ཨིན་ཟེར་མས། ལུག་རྫི་ལྟ་བུའི་སེམས་རྫི་བོ་ལྟ་བུའི་སེམས་བསྐྱེད་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ལུག་འཚོ་མི་དང་ར་འཚོ་མི་སེམས་ཅན་ག་ཅི་ར་འཚོ་མི་ཨིན་ཏེ་འབད་དེ་འབད་ས་ཅིག་རུང་རང་གི་སེམས་ཅན་རང་གིས་འཚོ་མི་འདི་རང་གི་གདོང་ཁར་བཙུགས། ཏེ་ཕར་སྐྱེལ་ས་ཅིག་ནང་ཏེ་དང་པ་སེམས་ཅན་འདི་ཚུ་ཕར་སྐྱེལ། དེ་ལས་དུས་ཤུལ་ཤུལ་རང་འབད་དེ་འབདཝ་སྨོ་ཤིག། ཨ་ནི་བཟུམ་སྦེ་བྱང་ཆུབ་སེམས་དཔའ་སྤྱན་རས་གཟིགས་བཟུམ་ཅིག་འབད་བ་ཅིན་སེམས་ཅན་ཐམས་ཅད་ཏེ་ཡར་སངས་རྒྱས་ཀྱི་ས་ལུ་མ་བཀོད་ཀྱི་བར་དུ་ལུ་ཏེ་ང་སངས་མི་རྒྱས་ཟེར་དམ་བཅས་པ། ད་གཉེན་པ་ལྟ་བུའི་སེམས་བསྐྱེད་ཟེར་མི་འདི་ང་བཅས་ར་གྲུ་བཏང་མི་གི་དེད་དཔོན་འདི་ཚུ་འབད་བ་ཅིན་ཏེ་གྲུ་ནང་ཡོད་མི་གི་མི་འདི་དང་ཏེ་གཉེན་གྲུ་བཏང་མི་གི་དེད་དཔོན་རང་ཕར་ཆུའི་ཕར་ཁ་ལུ་འདྲ་འདྲ་ཤོས་འབད་དེ་འབདཝ་སྨོ། ཨ་ནི་བཟུམ་སྦེ་བྱང་ཆུབ་སེམས་དཔའ་ལ་ལུ་ཅིག་གིས་ཏེ་སེམས་ཅན་དང་རང་ཏེ་འདྲ་འདྲ་སྦེ་སངས་རྒྱས་པར་དམ་བཅས་སེམས་བསྐྱེད་མི་འདུག་པ། ད་ཨ་ནི་གི་ཁྱད་པར་ཡོད་ཟེར་མས་ལགས། ད་ཐ་མ་སངས་རྒྱས་པའི་ཚུལ་ནི་ཟེར། ད་དེ་ལས་ད་སངས་རྒྱས་པའི་ཚུལ་འདི་ལུ་ཡང་ཏེ་རང་དོན་དུ་ཏེ་འོག་མིན་ལུ་སངས་རྒྱས། ཏེ་གཞན་དོན་ལུ་ཏེ་ད་ང་བཅས་ར་མཛད་པ་12་ཀྱི་སྒོ་ལས་སྦེ་ཏེ་མར་རྡོ་རྗེ་གདན་ལུ་སངས་རྒྱས་མི་རྒྱས་པའི་གི་ཚུལ་བསྟན་མི་འདི་སྨོ། ད་ཨ་ནི་རྒྱུད་བླ་མ་ལས་ཏེ་ཆོས་ཀྱི་སྐུ་ལས་མ་གཡོས་བཞིན། སྤྲུལ་པའི་རང་བཞིན་སྣ་ཚོགས་ཀྱིས། སྐྱེ་བ་མངོན་པར་སྐྱེ་བ་དང་ཟེར། ཏེ་ད་སྐྱེ་བ་མངོན་པར་སྐྱེ་བ། དགའ་ལྡན་གནས་ནས་མར་འཕོ་བ། ལྷུམས་སུ་འཇུག་པ། དེ་ལས་བལྟམས་པ། བཟོ་ཡི་གནས་ལུ་མཁས་པ། བཙུན་མོ་འཁོར་གྱིས་རེག་པ། དེ་ལས་འཁོར་བ་ལུ་ངེས་པར་འབྱུང་བ། དེ་ལས་ལོ་དྲུག་དཀའ་བ་སྤྱོད་པ། དེ་ལས་ཕར་བྱང་ཆུབ་སྙིང་པོ་ལུ་གཤེགས་པ། དེ་ལས་བདུད་ཀྱི་སྡེ་བཅོམ་པ། དེ་ལས་ག་ཅི་ལོ་སངས་རྒྱས་པ། དེ་ལས་ཆོས་ཀྱི་འཁོར་ལོ་བསྐོར་བ། དེ་ལས་མྱ་ངན་ལས་འདས་པའི་གི་མཛད་པ་སྟོན་མི་འདི་ལུ་ཏེ་མཛད་པ་12་མས། ད་ཨ་ནི་རྣམས་ཏེ་ད་ད་ལྟོ་རྒྱུད་བླ་མ་ལས་གསུངས་དོ་བཟུམ་སྦེ་ར་ཨིན། ཏེ་ད་སྐྱེ་བ་མངོན་པར་སྐྱེ་བ་དང་། དགའ་ལྡན་གནས་ནས་འཕོ་བ་དང་། ལྷུམས་སུ་འཇུག་དང་བལྟམས་པ་དང་། བཟོ་ཡི་གནས་ལ་མཁས་པ་དང་། བཙུན་མོ་འཁོར་གྱིས་རེག་པ་དང་། ངེས་འབྱུང་དཀའ་བ་སྤྱོད་པ་དང་། བྱང་ཆུབ་སྙིང་པོ་གཤེགས་པ་དང་། བདུད་སྡེ་བཅོམ་དང་རྫོགས་པ་ནི། བྱང་ཆུབ་ཆོས་ཀྱི་འཁོར་ལོ་བསྐོར། མྱ་ངན་འདས་པ་འདའ་བར་གཤེགས་མཛད་རྣམས་ཟེར། ད་མར་རྒྱུད་བླ་མ་ནང་ལུ་ཏེ་ཡོངས་སུ་མ་དག་ཞིང་རྣམས་སུ། སྲིད་པ་ཇི་སྲིད་གནས་པ་སྟོན་ཟེར་ཨ་ནི་སྦེ་ཡོད་ལགས། ད་ཨ་ནི་མཆོག་གི་སྤྲུལ་སྐུ་གི་མཛད་པ་12་འདི་སྨོ། ད་ལོངས་སྤྱོད་རྫོགས་པའི་གི་མཛད་པ་འདི་རུང་ཡང་ཏེ་ས་ལུ་གནས་པའི་གི་བྱང་ཆུབ་སེམས་དཔའ་འདི་ཚུ་ལུ་སྟོན་ཏེ་གི་ཡང་ཡོད་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ཡང་ལོངས་སྤྱོད་རྫོགས་པའི་གི་ཏེ་མཛད་པ་འདི་ཚུ་འབད་བ་ཅིན་རུང་ཞི་སྐུ་དཔག་བསམ་ཤིང་ལྟར་གསལ་གྱུར་ཞིང་། ཡིད་བཞིན་ནོར་བུ་ཇི་བཞིན་རྣམ་མི་རྟོག། འགྲོ་སྒྲོལ་བར་དུ་རྒྱུ་མཐུན་སྦྱོར་ལས་དང་། དེ་ནི་སྤྲོས་དང་བྲལ་ལ་སྣང་བར་འགྱུར་ཟེར་ཡང་ཏེ་སྤྲོས་དང་བྲལ་བའི་བྱང་ཆུབ་སེམས་དཔའ་འདི་ཚུ་ལུ་སྣང་དགོ་པས་ལགས། ཨིན་མས། ཨ་ནི་སྦེ་བཞག། ད་ཨ་ནི་འབདཝ་ད་ལུ་ད་ཞེས་པའི་གི་ད་ཨ་ནཱ་ལུ་ཏེ་མཛད་པ་12་སྟོན་པའི་གི་ནང་ལས་ཏེ་མཛད་པ་དང་པོ་འདི་དེ་ལས་ཏེ་བདག་ཅག་གི་སྟོན་པ་ཏེ་ཤཱཀྱ་ཐུབ་པ་ཏེ་ད་ཡར་དགའ་ལྡན་ལྷ་ཡུལ་ལུ་ཏེ་འོད་སྲུང་དགའ་ལྡན་ནས་འཕོ་བའི་དུས་རྒྱལ་ཚབ་ཏུ་ཟེར་ཧེ་མ་ཏེ་ད་བདག་ཅག་གི་སྟོན་པའི་གི་ཧེ་མ་སངས་རྒྱས་མི་འདི་སངས་རྒྱས་འོད་སྲུང་སྨོ། ཧེ་མ་སངས་རྒྱས་འོད་སྲུང་ཡར་ལྷ་ཡུལ་ལུ་ཏེ་ཆོས་སྟོན་དགའ་ལྡན་ལུ་ཆོས་སྟོན་བཞུགས། ཏེ་ཁོ་ཡར་ལས་མར་ནཱ་མཛད་པ་སྟོན་པར་བྱོནམ་ད་ལུ་ཏེ་ཁོ་གི་རྒྱལ་ཚབ་སྦེ་ཏེ་ད་རེས་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཏེ་ལྷ་ཡི་བུ་དམ་པ་ཏོག་དཀར་པོ་ཟེར་མི་འདི་གི་སྐྱེ་བ་བཞེས་ཏེ་གི་སྦེ་ཏེ་ས་བཅུ་ལུ་གནསཔ་མས། ཏེ་ག་ལས་ལགས། ཏེ་ད་དགའ་ལྡན་ཆོས་ཀྱི་ཕོ་བྲང་ན། རྒྱལ་ཚབ་བྱམས་པ་མགོན་པོ་བཞུགས། ས་བཅུ་གནས་པའི་འཁྲུངས་ས་ཡིན་ཟེར་ཡོདཔ་སྨོ། ད་ཨ་ནི་ས་བཅུ་ལུ་གནས་པའི་གི་བྱང་ཆུབ་སེམས་དཔའ་འདི་ཚུ་ཡར་ལུ་བཞུགས་པས་ཟེར་མས་པ། ད་ཨ་ནི་འབདཝ་ལས་བརྟེན་ཏེ་ཏེ་བདག་ཅག་གི་སྟོན་པ་ཧེ་མ་ཏེ་སངས་རྒྱས་འོད་སྲུང་ཏེ་ད་ནཱ་འཇིག་རྟེན་ནང་ལུ་ཏེ་ད་མཛད་པ་12་སྟོན་པར་བྱོན་མི་གི་སྐབས་ལུ་སངས་རྒྱས་འོད་སྲུང་གི་རྒྱལ་ཚབ་སྦེ་ཏེ་ཁོ་ལྷ་ཡི་བུ་དམ་པ་ཏོག་དཀར་པོ་ཟེར་མི་འདི་གི་ཏེ་སྐྱེ་བ་བཞེས་ཏེ་གི་ཏེ་བཞུགས་པའི་སྐབས་ལུ་ཏེ་ད་ཡར་རྒྱལ་ཚབ་སྦེ་བསྐོས། ལྷ་རྣམས་ལུ་ཆོས་བསྟན་པའི་མཐར་ཟེར། ད་ཡར་བཞུགས་ཆོས་སྟོན་པའི་གི་མཐའ་མ་ལུ་དེ་ལས་དེ་ཉིད་དེ་ལ་ཉིད་ཀྱི་བསོད་ནམས་ཀྱི་མཐུ་དང་། སངས་རྒྱས་ཀྱི་བྱིན་རླབས་ཀྱིས། ལྷ་ཡི་རོལ་མོ་གི་སྒྲ་དག་ལས་ཟེར། ད་ ད་ཨ་ནཱ་ཡར་དགའ་ལྡན་ལུ་བཞུགས་བཞུགས་པ་ར་ཏེ་ནཱ་འཛམ་བུ་གླིང་ལུ་བྱོན་མི་གི་དུས་ལུ་བབས་པའི་སྒང་ལས་ཏེ་ལྷ་ཡི་བུ་དམ་པ་ཏོག་དཀར་པོ་ལུ་ཏེ་ཁོ་ར་གི་སྔོན་གྱི་བསོད་ནམས་ཀྱི་མཐུ། དེ་ལས་སངས་རྒྱས་ཀྱི་ཏེ་བྱིན་རླབས། ཏེ་ལྷ་ཡི་རོལ་མོ་གི་སྒྲ་འདི་ཚུ་ལས་ཡ་ད་འབདན་བྱང་ཆུབ་སེམས་དཔའ་དམ་པ་ཏོག་དཀར་པོ་ཏེ་ཁྱོད་འཇིག་རྟེན་འཛམ་བུ་གླིང་ནང་ལུ་ཏེ་ད་ང་བཅས་ར་མཛད་པ་12སྟོན་པར་བྱོན་མི་གི་དུས་ལ་བབ་དོ་ཟེར། ཏེ་ད་ལྷ་ཡི་རོལ་མོ་གི་སྒྲ་ལས་ག་དེ་སྦེ་བྱུང་ནུག་ཟེར་བ་ཅིན། བསོད་ནམས་རྒྱ་ཆེན་ཚོགས་མངའ་དྲན་རྟོགས་ཤིང་། བློ་གྲོས་མཐའ་ཡས་ཤེས་རབ་འོད་མཛད་པ། མཚུངས་མེད་སྟོབས་མངའ་སྒྱུ་རྩལ་རྒྱ་ཆེ་བ། མར་མེ་མཛད་ཀྱི་ལུང་བསྟན་དགོངས་པར་མཛོད་ཟེར། ད་ཨ་ནཱ་ལས་ད་ཨ་ནི་སྦེ་བྱུང་བྱུངམ་ཨིན་པས་ལགས། ད་ལྷ་ཡི་བུ་དམ་པ་ཏོག་དཀར་པོ་ཏེ་དགའ་ལྡན་ལྷ་ཡུལ་ལུ་ཏེ་ལྷ་འདི་ཚུ་ལུ་ཆོས་སྟོན་བཞུགས་བཞུགས་པ་ར་ཏེ་དེ་ལས་ཁོ་རའི་བསོད་ནམས་ཀྱི་མཐུ་སངས་རྒྱས་ཀྱི་ཐུགས་རྗེ་བྱིན་རླབས་ཏེ་སྔོན་གྱི་སྨོན་ལམ་གྱི་སྟོབས་ལས་བརྟེན་ཏེ་ཏེ་ལྷ་ཡི་རོལ་མོ་གི་སྒྲ་ལས་བསོད་ནམས་རྒྱ་ཆེན་ཚོགས་གཉིས་ཚོགས་མངའ་དྲན་རྟོགས་ཤིང་ཟེར། ད་བསོད་ནམས་དང་ཡེ་ཤེས་ཀྱི་ཚོགས་གཉིས་རྫོགས། དེ་ལས་བློ་གྲོས་མཐའ་ཡས་ཤེས་རབ་འོད་མཛད་པ་ཟེར་བ་ལས་ཏེ་བློ་གྲོས་མཐའ་ཡས་པ་ཤེས་རབ་ཀྱི་འོད་མཛད་པ་ཟེར་བ་ལས་ཏེ་ད་སྤངས་རྟོགས་ཀྱི་ཡོན་ཏན་ཐམས་ཅད་ཆ་མཉམ་ར་ཏེ་མཐར་ཕྱིན་ཏེ་གི་སྦེ་མཚུངས་མེད་སྟོབས་མངའ་ཟེར། མཚུངས་པ་མེད་པའི་སྟོབས་མངའ་བ། སྒྱུ་རྩལ་རྒྱ་ཆེ་བ། ད་ཨ་ནི་ཏེ་ཁྱོད་མར་མེ་མཛད་ཀྱི་ལུང་བསྟན་དགོངས་པར་མཛོད་ཟེར། ད་ཧེ་མ་སངས་རྒྱས་མར་མེ་མཛད་ཀྱིས་ཏེ་ག་དེ་སྦེ་ལུང་བསྟན་ཡི་ཟེར་བ་ཅིན་ད་ཅི་ཡང་བྲམ་ཟེ་ཁྱེའུ་སྤྲིན་གྱི་སྐབས་ལུ་ཏེ་ཁྱོད་མ་འོངས་པ་ནང་ལུ་སངས་རྒྱས་ཤཱཀྱའི་རྒྱལ་པོ་ལུ་སངས་རྒྱས་ནི་ཨིན་ཟེར་ལུང་བསྟན་མི་གི་ཏེ་ལུང་བསྟན་འདི་ཏེ་ད་དུས་ལུ་བབ། ད་དེ་ལུ་རན་ཆི་ཡི་ཟེར། ད་ཨ་ནི་སྦེ་ཏེ་བསྐུལ་བ་ལས་བརྟེན་ཏེ་གི་སྦེ་ད་ཨ་ནི་གི་སྐབས་སུ་ལུ་ཏེ་རིན་པོ་ཆེ་གི་ཅོད་པན་ཏེ་མ་ཕམ་པའི་གི་དབུ་ལུ་ཏེ་བཅིངས། ཡ་ད་འབདན་ཏེ་མ་ཕམ་མགོན་པོ་ད་ཁྱོད་ཨིན་རྒྱལ་ཚབ་སྦེ་ཟེར་ཏེ་ཁོ་རའི་གི་དབུ་ལས་ཏེ་རིན་པོ་ཆེ་གི་ཅོད་པན་ཟེར་བ་ཅིན་རིན་པོ་ཆེ་གི་རིགས་ལྔ་ད་ཨ་ནི་ཕུལ་ཏེ་གི་སྦེ་ཏེ་ཁོ་ལུ་བྱིན། ད་ལྷ་འདི་ཚུ་ལུ་ག་དེ་སྦེ་གསུངས་ཡི་ཟེར་བ་ཅིན། གྲོགས་པོ་དག། ཁོ་བོ་ནི་འཛམ་བུ་གླིང་དུ་སངས་རྒྱར་འགྲོ་སྟེ། ཁྱེད་ལ་མ་ཕམ་པའི་ཆོས་སྟོན་པར་འགྱུར་རོ་ཟེར། ཡ་ད་འབདན་ཏེ་ད་ཁྱེད་ཆ་ཁྱབ་ཏེ་ད་ལྷ་ཡི་གི་གྲོགས་པོ་འདི་ཚུ་ད་ང་ཏེ་ད་འཛམ་བུ་གླིང་ནང་ལུ་ཆོས་སྟོན་ནི་གི་དུས་ལུ་བབ་ཅི་ཟེར། ང་མར་འགྱོ་དགོ་པས་ཟེར། དེ་ལས་ད་ཁྱེད་ཆ་ཁྱབ་ལུ་ཨིན་ཚང་མ་སྦེ་ཏེ་ད་རྒྱལ་ཚབ་མ་ཕམ་པ་གིས་ཆོས་སྟོན་འོང་སྨ་རེ་ཟེར་རྒྱལ་ཚབ་ཏུ་བསྐོས། ད་ཨ་ནི་གི་སྐབས་འདི་ལུ་ཏེ་ལྷ་ཡི་འཁོར་འདི་ཚུ་གིས་ཏེ་གསོལཝ་བཏབ། ད་དེ་སྦེ་མཛད་མ་ད་ཟེར་ཏེ་མར་བྱོན་མི་ཟེར་མ་འབད་ཟེར། ད་མར་བྱོན་མ་ད་རེས་ནངས་པ་ཏེ་འཛམ་བུ་གླིང་ནང་ལུ་བྱོན་མ་བྱོན་མི་ཟེར། ད་རེས་ནངས་པ་འཛམ་བུ་གླིང་འདི་ནང་ལུ་དེ་ལས་ཏེ་རྟོག་གེ་གྲུ་གསུམ་18ཀྱིས་ཏེ་ད་གནམ་མེད་ས་མེད་ཀྱི་མ་རུངས་པ་བྱས་ཏེ་གི་སྦེ་ཏེ་གནམ་མེད་ས་མེད་ཀྱི་བདུད་གདུག་རྩུབ་ཅན་སེམས་ཅན་དམུ་རྒོད་ཅན་ད་ཨ་ནེམ་གྱི་དུས་ལུ་བབ་སྟེ་ཨིན་པས་ཟེར། ཏེ་དེ་ནང་ལུ་བྱོན་ཏེ་གི་ཁྱོད་ཀྱིས་ད་སེམས་ཅན་འདི་ཚུ་ལུ་མི་ཁེགས་ཟེར། ད་ཨ་ནི་སྦེ་གསུངམ་ད་ལུ་ཏེ་བདག་ཅག་གི་སྟོན་པ་གིས་ཏེ་དེ་ཁྱད་མེད་ཟེར་ཨིན་མས། དེ་ག་དེ་སྦེ་སྨོ་ཟེར་བ་ཅིན་ཏེ་ད་ང་བཅས་ར་སེང་གེ་གཅིག་གིས་རི་དྭགས་བརྒྱ་ཟིལ་གྱིས་གནོན་དོ་བཟུམ་སྦེ་ཨིན་མས། དེ་བཟུམ་སྦེ་ཉི་མ་གཅིག་གིས་ཏེ་མུན་པ་ཐམས་ཅད་ཏེ་བསལ་དོ་བཟུམ་སྦེ་ཏེ་ང་གིས་ཏེ་དེ་སྦེ་ཏེ་འབད་ནི་ཨིན་ཟེར། དེ་གི་སྐོར་ལས་ཁྱེད་ཚ་གྱང་མ་ལང་ཟེར། ཏེ་ང་མར་ལུ་ཨིན་ཅི་མིན་ཅི་ཏེ་ད་འགྱོ་དགོ་ཟེར། ཏེ་ཡར་ལས་མར་ཏེ་ད་སེང་གེ་གཅིག་གིས་གཅན་གཟན་འདི་ཚུ་གཞན་འདི་ཚུ་ཟིལ་གྱིས་གནོན། ལྷ་ཡི་དབང་པོ་བརྒྱ་བྱིན་གཅིག་གིས་ལྷ་མ་ཡིན་འདི་ཚུ་ཟིལ་གྱིས་གནོན། ཉིམ་གཅིག་གིས་མུན་པ་འདི་ཚུ་བསལ་དོ་བཟུམ་སྦེ་ཏེ་ང་ཡང་འཇིག་རྟེན་འཛམ་བུ་གླིང་ནང་བྱོན་ཏེ་གི་སྦེ་ཕྱི་རོལ་མུ་སྟེགས་པའི་གི་རྟོག་གེ་འདི་ཚུ་དེ་དག་ཐམས་ཅད་ཟིལ་གྱིས་གནོན་ཏེ་གི་སྦེ་ཏེ་འགྲོ་བ་སེམས་ཅན་ཐམས་ཅད་དམ་པའི་ཆོས་ཀྱི་བདུད་རྩི་གིས་ཏེ་ཚིམ་པར་མཛད་ནི་ཨིན་ཟེར། ད་ནཱ་ལས་མར་ཕྱིན་ཆད་ཏེ་ད་མ་ཕམ་པ་གིས་ད་ཁྱེད་ཆ་ཁྱབ་ལུ་ཆོས་སྟོན་འོང་ཟེར། ཏེ་ཁོ་རའི་གི་དབུ་གི་ཅོད་པན་འདི་མ་ཕམ་པའི་དབུ་ལུ་བསྐོན། ཏེ་ད་མ་འོངས་པ་ནང་ལུ་ད་ང་གི་ཤུལ་ཤུལ་ལུ་ཏེ་ད་འཛམ་བུ་གླིང་ནང་ལུ་མཛད་པ་12སྟོན་ཏེ་གི་སྦེ་ཏེ་སངས་རྒྱ་ནི་འདི་ཏེ་མ་ཕམ་པ་ཨིན་ཟེར། ཏེ་ད་ལྟོ་ཨ་ནི་གི་དུས་ཚོད་མ་རན་གྱི་བར་ན་ཁོ་ལུ་ཏེ་དགའ་ལྡན་གྱི་གནས་འདི་ནང་ལུ་ཏེ་ངེའི་རྒྱལ་ཚབ་སྦེ་ཏེ་ཁོ་གིས་ཆོས་སྟོན་འོང་ཟེར། ཏེ་ཨ་ནི་སྦེ་དེ་ལས་ཏེ་གསུངས་སྦེ་སྦེ་ད་ཨ་ནཱ་ལས་སྦེ་ཏེ་ད་མར་འཛམ་བུ་གླིང་ནང་བྱོན་ནི་གི་ཏེ་ད་གྲ་སྒྲིག་གནང་གནངམ་མས་ལགས། ད་ཨ་ནི་སྦེ་གསུངས་ཞིནམ་ལས་ཏེ་ད་ང་བཅས་ར་ཉི་མའི་འོད་ཀྱིས་འོད་གཞན་ལྟར་ཟིལ་གྱིས་གནོན་པར་ནུས་སོ་ཞེས་གསུངས་ནས་བྲམ་ཟེ་གི་རིག་བྱེད་ནས་བྱུང་བ་དང་ཟེར། ད་ཨ་ནི་བྲམ་ཟེ་གི་རིག་བྱེད་ལས་ཏེ་ཡར་ལས་མར་ཏེ་མར་འཛམ་བུ་གླིང་ནང་བྱོནམ་ད་ལུ་ད་ག་དེ་སྦེ་བྱོནམ་དྲག་ག་ཟེར། ལ་ལུ་ཅིག་གིས་འབད་བ་ཅིན་ལྷ་ཡི་གཟུགས་སྦེ་བྱོནམ་ཟེར། ལ་ལུ་ཅིག་གིས་བྱང་ཆུབ་སེམས་དཔའི་གི་རྣམ་པ་སྦེ་བྱོནམ་དྲག། ལ་ལུ་ཅིག་གིས་འཁོར་ལོས་སྒྱུར་རྒྱལ་གྱི་རྣམ་པ་སྦེ་བྱོནམ་དྲག་ཟེར། ད་ཨ་ནི་གི་ནང་ལུ་འབདཝ་ད་ལུ་དེ་ལས་ཏེ་ང་བཅས་ར་གླང་པོ་ཆེ་ག་ཅི་ལོ་བྲམ་ཟེ་གི་རིག་བྱེད་ལས་ཏེ་ལུང་བསྟན་བྱུང་སྟེ་གི་སྦེ་ད་བྲམ་ཟེ་གི་རིག་བྱེད་ལས་ཏེ་ལུང་བསྟན་བྱུང་དོ་བཟུམ་སྦེ་ར་གླང་པོ་ཆེ་གི་རྣམ་པ་སྦེ་བབས་ཏེ་གི་སྦེ་གླང་པོ་ཆེ་ཐད་ཀར་མཆེ་བ་དྲུག་ལྡན་སྦེ་དགུན་འདས་ནས་དཔྱིད་ཟླ་ཐ་ཆུང་སྐར་མ་ས་ག་ལ་བབས་པའི་ཚེ་ཟེར། ད་ཟླཝ་བཞི་པའི་གི་ཚེས་15ཨིན་མས་ལགས། ས་ག་ཟླཝ། ཏེ་སྐར་མ་ས་ག་ལ་བབས་པའི་ཚེ་ཏེ་15ཟླ་བ་ཉ་བ་ཟེར། ཏེ་ཟླཝ་བཞི་པའི་གི་ཚེས་15ཟླ་བ་ཉ་བ། ཏེ་སྐརམ་འབད་བ་ཅིན་ཏེ་ཟླ་བ་ཉ། སྐར་མ་འབད་བ་ཅིན་རྒྱལ། ད་ཨ་ནི་གི་དུས་ཚོད་ལུ་ཏེ་ང་བཅས་ར་དེའི་སྐབས་སུ་ལུ་ཏེ་གྲོང་ཁྱེར་སེར་སྐྱ་ཟེར་མི་འདི་ད་ལྟོ་ཕར་ཏེ་ད་ང་བཅས་ར་འབད་བ་ཅིན་རག་སོལ་ཟེར། ཨིན་མས། ད་རེས་ནངས་པ་ཏེ་སེར་སྐྱ་གི་གྲོང་ཁྱེར་ད་ཤུལ་ཅིག་གིས་མེད་པའི་ལོ་རྒྱུས་མས་ལགས། ད་ཨ་ནི་གྲོང་ཁྱེར་སེར་སྐྱ་ནང་ལུ་དེ་ལས་ཏེ་ཡབ་རྒྱལ་པོ་ཟས་གཙང་། ཏེ་ཡབ་རྒྱལ་པོ་ཟས་གཙང་ལུ་ཏེ་ད་བཙུན་མོ་ཏེ་ད་མཆོག་ཏུ་གྱུར་པ་འདི་ཏེ་མ་ཡ་དེ་བི་ཟེར་ད་ང་བཅས་ར་ཡུམ་སྒྱུ་མ་ལྷ་མཛེས། ད་ཨ་ནི་མས། ད་ཨ་ནི་ཡུམ་སྒྱུ་མ་ལྷ་མཛེས་འདི་དེ་ལས་ཏེ་གསོ་སྦྱོང་ལུ་གནས་ཏེ་རུང་ཨ་ནི་ཚེས་8་15་གནམ་གང་འདི་ཚུ་ཏེ་གསོ་སྦྱོང་ཟེར་བ་ཅིན་ང་བཅས་ར་བསྙེན་གནས་ཡན་ལག་བརྒྱད་པའི་གི་སྡོམ་པ་ཞུ། དེ་ལས་ཏེ་ཕོ་མོ་འཁྲིག་པ་མ་སྤྱོད་པ་ཏེ་འཁྲིག་པའི་གི་ཆོས་སྤང་དགོ་པ་ཏེ། ཨིན་མས། གསོ་སྦྱོང་ལུ་གནས་པ་ལས་ད་ཨ་ནི་གསོ་སྦྱོང་ལུ་གནས་པའི་གི་དུས་ལུ་ཏེ་ཡུམ་གྱིས་ཏེ་ཟླཝ་བཞི་པའི་ཚེས་15་གི་ཚེ་ཕྱི་རུ་ཏེ་ཡུམ་གྱི་གློ་གཡས་པ་ནས་ཟེར། ཏེ་ཡུམ་གྱི་གློ་གཡས་པ་ལས་མར་སྦེ་ཏེ་འོད་ཀྱིས་སྦེ་ཏེ་ད་བྱང་ཆུབ་སེམས་དཔའ་འདི་ཏེ་ཨ་ནི་ལྷུམས་སུ་ལུ་ཏེ་ཡུམ་གྱི་ཕོཝ་ལུ་འཛུལ་འཛུལཝ་ཨིན་ཟེར་མས་པ། ཏེ་དེ་ཇི་སྐད་དུ་གསེར་གྱི་དྲ་ཡི་ལས། ད་ཨ་ནི་ཡུམ་གྱི་རྨི་ལམ་ནང་ལུ་ཏེ་བྱང་ཆུབ་སེམས་དཔའ་འདི་མོ་གི་ཁོག་པ་ལུ་ཏེ་ཨ་ནི་སྐབས་ལུ་ཡབ་དང་གཅིག་ཁར་འཁྲིག་པ་སྤྱོད་དེ་གིས་སྦེ་ང་བཅས་ར་ཏེ་ཕོ་མོ་གཉིས་ཀྱིས་འཁྲིག་པ་སྤྱོད་དེ་གིས་སྦེ་བྱང་ཆུབ་སེམས་དཔའ་འདི་བལྟམས་བལྟམསམ་མས་པ། ཡུམ་གསོ་སྦྱོང་ལུ་གནས་འཁྲིག་པའི་གི་ཆོས་སྤང་སྟེ་གིས་སྦེ་སྡོམ་པ་བསྲུང་སྟེ་ཏེ་སྡོད་པའི་གི་གནས་སྐབས་འདི་ནང་ལུ་ཏེ་ང་བཅས་ར་ཤཱཀྱའི་རྒྱལ་པོ་འདི་ཏེ་ཡུམ་གྱི་ཁོག་པ་ལུ་ཏེ་ཞུགས་ཞུགསཔ་ཨིན་པས་ལགས། ད་ཨ་ནི་ཞུགས་པའི་སྐབས་ལུ་ཏེ་གླང་པོ་ཆེ་མཆེ་བ་དྲུག་ལྡན་གྱི་རྣམ་པ་སྦེ་ཞུགས་མི་འདི་ཡུམ་མོ་རའི་གི་རྨི་ལམ་མས་པ། ཏེ་ཡུམ་མོ་རའི་གི་རྨི་ལམ་ནང་ལུ་ཏེ་ག་དེ་སྦེ་རྨིས་ནུག་ཟེར་བ་ཅིན། གསེར་གྱི་དྲ་ཡི་ལས་གཡོགས་སྤྱི་གཙུག་དམའ། ཐད་ཀར་མཆེ་བ་དྲུག་ལྡན་རབ་ལྡན་ཅིང་། དུང་དང་ཁ་བ་དངུལ་མདོག་ལྟ་བུ་ཡི། གླང་པོའི་མཆོག་གཅིག་ཁོང་དུ་སོང་སྙམ་བྱེད་ཟེར། ད་ཡུམ་གྱི་རྨི་ལམ་ནང་ལུ་ཏེ་ད་གླང་པོ་ཆེ་ཕྱི་ལས་གསེར་གྱི་དྲ་བ་གིས་གཡོགས་སྤྱི་གཙུག་དམའ། དེ་ལས་སྐུ་གཟུགས་འདི་ཐད་ཀར་མཆེ་བ་དྲུག་ཡོད་པ་ལྡན་པ་ཅིག། དེ་ལས་ཁ་དོག་འདི་འབད་བ་ཅིན་ཏེ་དུང་དང་ཁ་བ་དངུལ་མདོག་ལྟ་བུ་ཟེར་ཨིན་མས། ཏེ་གནམ་མེད་ས་མེད་ཀྱི་ད་དུང་དང་འདྲ་བ་དཀར་བ་ཁ་བ་དང་འདྲ་བ་དངུལ་གྱི་མདོག་ལྟ་བུ་ཅིག། གླང་པོ་ཆེ་གི་མཆོག་ཏུ་གྱུར་པ་ཅིག། དེ་ལས་ཏེ་ངེ་གི་ཁོག་པ་ལུ་འཛུལ་ཡི་གི་ཉམས་ཅིག་དེ་སྦེ་བྱུང་ཡི་ཟེར་མས་པ་ལགས། བྱུང་སྙམ་བྱེད། ད་ཨ་ནི་འཛུལ་ཡི་གི་ཉིནམ་ལས་དེ་ཤུགས་ནས་ནི་བདག་གི་ལུས་དང་སེམས། སྔོན་ཆད་མཐོང་ཐོས་མྱོང་བ་མ་གྱུར་པའི། གྱ་ནོམ་དེ་ཤིན་ཏུ་བདེ་གྱུར་ཏེ། བསམ་གཏན་མཉམ་པར་བཞག་པ་བཞིན་དུ་གྱུར་ཟེར། ད་ཨ་ནི་གླང་པོ་ཆེ་འདི་ཨ་ནི་མོ་གི་ཁོག་པ་ཏེ་ཞུགས་པའི་གི་ཏེ་རྨི་ལམ་མཐོང་མི་གི་ཏེ་ཉིནམ་ལས་འགོ་བཙུགས་ཏེ་གིས་སྦེ་དེ་ལས་ཏེ་ཧེ་མ་མ་མཐོང་མི་གི་ད་མཐོང་སྣང་འདྲཝ་མ་འདྲཝ། ཧེ་མ་མ་གོ་ཡི་གི་སྒྲ། དེ་ལས་ཧེ་མ་མ་མྱོང་མི་གི་ད་བདེ་བ། དེ་ལས་གྱ་ནོམ་དེ་ཤིན་ཏུ་ཏེ་གནམ་མེད་ས་མེད་གཟུགས་སེམས་ག་ཅི་གི་ཐད་ལས་འབད་རུང་གནམ་མེད་ས་མེད་བདེ་ཏོག་ཏོ་སྦེ་ཏེ་བསམ་གཏན་མཉམ་པར་བཞག་པ་བཞིན་དུ་ཟེར། ལཱ་ཁག་སྦེ་བསམ་གཏན་སྒོམ་སྟེ་གིས་སྦེ་མཉམ་པར་མ་བཞག་སྟེ་འབད་དེ་འབད་ས་ཅིག་རུང་ཏེ་བསམ་གཏན་མཉམ་པར་བཞག་དོ་བཟུམ་སྦེ་ཏེ་དེ་སྦེ་བྱུང་མི་ཨིན་པས་ཟེར་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ནས་ལྷུམས་དེར་ཟེར། ད་ཨ་ནི་ཏེ་ད་ཟླཝ་བཞི་པའི་གི་ཚེས་15་ལུ་ཏེ་ཡུམ་གསོ་སྦྱོང་ལུ་གནས་པའི་གི་ལྷུམས་ལུ་མར་ཞུགས་པའི་གི་སྐབས་ལུ་ཡང་ཏེ་ང་བཅས་ར་ཏེ་སོ་སོ་སྐྱེ་བོ་ཕལ་པ་བཟུམ་ཅིག་འབད་བ་ཅིན་ཏེ་ལས་ཀྱི་རླུང་གིས་སྦེ་དེད་དེ་གིས་སྦེ་ཏེ་ཕ་དང་མ་གཉིས་འཁྲིག་པ་སྤྱོད་པའི་གནས་སྐབས་ནང་ལུ་ཏེ་ང་བཅས་ར་བར་དོ་གི་རྣམ་ཤེས་ཏེ་འཁྱམས་སྡོད་མི་འདི་ལས་ཀྱི་རླུང་གིས་སྦེ་དེད་ཞིནམ་ལས་ཏེ་ཕོ་མོ་གཉིས་འཁྲིག་པ་ཞུགས་པའི་གི་མཚམས་ལས་ཡང་ཏེ་ཉིང་མཚམས་སྦྱོར་དགོ་པ་ལགས། ཏེ་ཉིང་མཚམས་སྦྱོར་དེ་ནང་འཛུལ་ད་ཞིནམ་ལས་ང་བཅས་ར་ཏེ་ད་ལྟོ་ང་བཅས་ཀྱིས་མནོ་བསམ་བཏང་མི་ཏེ་བར་དོ་གི་རྣམ་ཤེས་ནང་ལས་ང་བཅས་ཀྱི་ཨའི་གི་ཁོག་པ་ལུ་ག་དེ་སྦེ་འཛུལ་ཡི་ག་ག་དེ་སྦེ་འོང་ཡི་ག་ང་བཅས་ཀྱིས་མནོ་བསམ་བཏང་མི་ཚུགས་པ་ད་ལགས། ད་དེ་སྨོ་ཤིག། ད་ཨ་ནི་ཡར་ཞུགས་ད་ཞིནམ་ལས་ཏེ་དྲན་མེད་ཀྱི་ངང་དུ་བརྒྱལ་དོ་བཟུམ་སྦེ་ཏེ་ད་གནག་ཐུམ་བཏང་སྟེ་དེ་ནང་ལུ་ཞུགས་འགྱོཝ་མ་གཏོགས་ཅིག་པོ་ཏེ་ད་རོགས་བྱང་ཆུབ་སེམས་དཔའ་འདི་ཚུ་འབད་བ་ཅིན་ཡུམ་གྱི་ལྷུམས་སུ་ཏེ་ཞུགས་པ་ཤེས། གནས་པ་ཤེས། ཐོན་པ་ཤེས་ཟེར་ང་བཅས་ར་མངལ་དུ་འཇུག་པ་གསུམ་དང་ཏེ་རང་འཁོར་ལོས་སྒྱུར་དང་རང་བྱུང་གཉིས་ཟེར་ཡོདཔ་སྨོ། མངོན་པ་མཛོད་ནང་ལས། ཏེ་འཁོར་ལོས་སྒྱུར་བའི་རྒྱལ་པོ་འདི་འབད་བ་ཅིན་ཡུམ་གྱི་མངལ་ལུ་འཇུག་པ་ཤེས་ཟེར་མས་པ། ཏེ་ཡར་ཞུགསཔ་ད་འདི་དེ་འབདཝ་ད་ལུ་གནས་པ་དང་ཏེ་མར་འཁྲུངས་མི་འདི་མི་ཤེས་ཟེར། རང་སངས་རྒྱས་འབད་བ་ཅིན་ཡུམ་གྱི་མངལ་ལུ་ཡར་འཇུག་མི་འདི་ཤེས། ཡར་གནས་པ་འདི་ཤེས། དེ་འབདཝ་ལུ་ཐོནམ་ད་ལུ་ཧ་མ་གོ་ཡི་ཟེར། ད་རྫོགས་པའི་སངས་རྒྱས་ད་ཤཱཀྱ་ཐུབ་པ་ད་སངས་རྒྱས་བཟུམ་ཅིག་འབད་བ་ཅིན་ཏེ་ཡུམ་གྱི་མངལ་ལུ་ཕར་འཇུག་པ་ཡང་མཁྱེན། བར་དུ་ཡར་གནས་མི་འདི་ཡང་མཁྱེན། མར་འཁྲུངསམ་འདི་ཡང་མཁྱེན་ཟེར། དེ་ཚུ་གསལ་རི་རི་སྦེ། ང་བཅས་ར་ད་རེས་ནངས་ལས་མར་ས་ཕྱོགས་གཞན་ཅིག་ཁར་འགྱོ། དེ་ནང་ལུ་སྡོད། དེ་ནང་ལས་ལོག་སྟེ་འོང་དོ་བཟུམ་སྦེ་ད་ཨ་ནི་བཟུམ་སྦེ་ཏེ་གསལ་རི་རི་སྦེ་མཁྱེན་དོ་མས་ལགས། ད་ཨ་ནི་སྦེ་འབད་ནི་འདི་གིས་དེ་ནང་ཡུམ་གྱི་ལྷུམས་དེར་རྒྱལ་སྲས་རྣམས་ཀྱིས་ཉེ་བར་བྱས་པ། རིན་པོ་ཆེ་བཀོད་པ་ཞེས་བྱའི་གཞལ་མེད་ཁང་། རང་བྱུང་ཟླ་བ་12་དང་། ལྷ་དང་མི་ཁྲི་ཕྲག་36་སྨིན་པར་མཛད། ད་ཨ་ནི་ལ་ལུ་གིས་ཟླཝ་12། ལ་ལུ་གིས་ཟླཝ་10་ཟེར། ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་འདི་ཡུམ་གྱི་ལྷུམས་སུ་ཏེ་ཟླཝ་10་བརྒལ་མ་བཞུགས་ཟེར་མི་འདི་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཏེ་མཛད་པའི་གི་མཛད་པ་12་ཀྱི་བསྟོད་པ་ཅིག་ཡོད་ལགས། ད་ཨ་ནི་གི་བསྟོད་པ་ནང་ལུ་ཏེ་ཟླ་བ་10་རྫོགས་ཤཱཀྱའི་སྲས་པོ་ནི། བཀྲ་ཤིས་ལུམ་བིའི་ཚལ་དུ་བལྟམས་པའི་ཚེ། ཚངས་དང་བརྒྱ་བྱིན་གྱིས་བཏུད་མཚན་མཆོག་ནི། བྱང་ཆུབ་རིགས་སུ་ངེས་མཛད་ཕྱག་འཚལ་ལོ་ཟེར་མི་འདི་གུ་གཞི་བཞག། དེ་བཟུམ་སྦེ་ཕར་མདོ་སྡེ་རྒྱ་ཆེར་རོལ་པ་ལས་ཏེ་ལུང་ཅིག་ཡོད་དོ་མས་ལགས། ཟླ་བ་10་རྫོགས་མི་ཅིག། ད་ཨ་ནི་ད་ལྟོ་ནཱ་ཏེ་ན་ཀུན་མཁྱེན་རིན་པོ་ཆེ་ཁོ་ར་གིས་ཁ་གསལ་སྦེ་གསུངས་ནུག་པ་སྨོ། ཏེ་ད་ལྷུམས་དེར་རྒྱལ་སྲས་རྣམས་ཀྱིས་ཉེ་བར་བྱས་པ། རིན་པོ་ཆེ་བཀོད་པ་ཞེས་བྱ་ཡི་ཟེར། ཏེ་ད་ ང་བཅས་ར་ཕྱི་ལྟར་དུ་འབད་ས་ཏེ་ཡུམ་གྱི་མངལ་ཨིནམ་ནང་ལྟར་དུ་ཏེ་ད་ལྷ་ཡི་གི་གཞལ་མེད་ཀྱི་ཁང་ཨིན་ཟེར་མས་པ། ཏེ་སངས་རྒྱས་ཁོ་ར་བྱོན་ཕར་བཞུགས་པའི་སྒང་ལས་ལགས། ད་ཨ་ནི་འབདཝ་ད་ལུ་ཏེ་རྒྱལ་སྲས་རྣམས་ཀྱི་ཉེ་བར་སྤྱོད་པ་རིན་པོ་ཆེའི་བཀོད་པ་ཞེས་བྱའི་གཞལ་མེད་ཁང་ནང་ལུ་ཏེ་རང་བྱུང་ཟླ་བ་12། ཏེ་དེ་ག་དེ་སྦེ་སྨོ་ཟེར་བ་ཅིན་སངས་རྒྱས་དང་དེ་ལས་འཁོར་ལོས་སྒྱུར་བ་འདི་ཚུ་ཡུམ་གྱི་ཁོག་པ་ལུ་ཟླཝ་12བཞུགས་མི་འདི་མཚན་དཔེ་ཡོངས་སུ་རྫོགས་པ་སྐྱེ་མཆེད་འདི་ཚུ་ཡོངས་སུ་རྫོགས་ཏེ་གི་སྦེ་ཏེ་ཆེད་དུ་ལུ་ཏེ་ཟླཝ་12ཁོག་པ་ལུ་བཞུགས་པས་ཟེར་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་ད་རང་བྱུང་ཟླ་བ་12ཟེར། ད་ཨ་ནཱ་ལུ་ཟླཝ་12། ལྷ་དང་མི་ཁྲི་ཕྲག་36དེ་འདི་ནང་བཞུགས་པའི་སྐབས་ལུ་ཏེ་ལྷ་མི་ཁྲི་ཕྲག་མང་པོ་ཅིག་ལུ་དམ་པའི་གི་ཆོས་ཀྱི་འཁོར་ལོ་བསྐོར། དེ་དག་ཐམས་ཅད་ཏེ་ད་གནས་སྐབས་དང་མཐར་ཐུག་གི་བདེ་བ་ལུ་ཏེ་བཀོད་དེ་གི་སྦེ་ཏེ་བཞུགས་པ་ཨིན་ཟེར། ཏེ་མར་འཁྲུངས་མི་གི་དུས་དེ་ད་རུང་ཟླཝ་བཞི་པའི་གི་ཚེས་15། ཏེ་ང་བཅས་ར་ཨ་ནི་དུས་ཆེན་ལྔ་འཛོམས་འདི་ཏེ་ཟླཝ་བཞི་པའི་ཚེས་15ལུ་དུས་ཆེན་ལྔ་འཛོམས་སྦེ་ཁས་ལེན་མི་ཅིག་ཡོད་པ། ཏེ་ང་བཅས་ནཱ་འབྲུག་ལུགས་ལས་འབད་བ་ཅིན་འབྲུག་པའི་གི་རྩིས་ནང་ལས་འབད་དེ་འབད་ས་ཅིག་རུང་ཏེ་ཟླཝ་བཞི་པའི་གི་ཚེས་15འདི་དུས་ཆེན་ལྔ་འཛོམས་ཨིན་ཟེར་མི་འདི་ཟླཝ་བཞི་པའི་ཚེས་15ལུ་བདག་ཅག་གི་སྟོན་པ་ཡུམ་གྱི་ལྷུམས་སུ་ཞུགས་པའི་གི་དུས་ཆེན། ཡུམ་ལས་འཁྲུངས་པའི་གི་དུས་ཆེན་གཉིས། དེ་ལས་བདུད་བཏུལ་བའི་གི་དུས་ཆེན་གསུམ། སངས་རྒྱས་པའི་གི་དུས་ཆེན་གྱི་བཞི། སྐུ་མྱ་ངན་ལས་འདས་པའི་དུས་ཆེན་ལྔ། དུས་ཆེན་ལྔ་འཛོམས་སྦེ་རྩི། ཏེ་རོགས་ལ་ལུ་ཅིག་གིས་དེ་ནང་ལུ་ཏེ་ད་སྐུ་འཁྲུངས་ག་ཅི་ལོ་ལྷུམས་སུ་ཞུགས་པ་གི་གཅིག། ཏེ་སྐུ་བལྟམས་པ་དེ་ཟླཝ་བཞི་པའི་གི་ཚེས་ལ་ལུ་གིས་བདུན་ཨིན་ལོ་ལ་ལུ་གིས་བརྒྱད་ཨིན་ལོ་ཟེར་ད་ཨ་ཙི་ཙི་ཏེ་ཕར་བཞེད་པ་མ་འདྲཝ་ལེ་ཤ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ལ་ལུ་གིས་དུས་ཆེན་གསུམ་ཨིན་ཟེར་མི་འདི་ཏེ་ད་ཨ་ནི་འདི་ཚུ་ཏེ་སྐུ་བལྟམས་པ་འདི་ཟླཝ་བཞི་པའི་ཚེས་15ལུ་མི་རྩི་ལགས། བདུད་བཏུལ་བ་འདི་མི་རྩི། ཏེ་ད་ཨ་ནི་འབདཝ་ད་ལུ་ལྷུམས་སུ་ཞུགས་པ་གི་གཅིག། སངས་རྒྱས་པ་གི་གཉིས། དེ་ལས་མྱ་ངན་ལས་འདས་པ་གི་གསུམ། ད་ཨ་ནི་དུས་ཆེན་གསུམ་འཛོམས་སྦེ་ཁས་ལེན་མི་ཅིག་འདུག་པ། ད་ཏེ་ལུགས་མ་འདྲཝ་ག་དེ་སྦེ་བྱུངམ་མས་ལགས། ད་ཨ་ནི་ལས་འཕྲོས་ཏེ་གི་འབདཝ་ད་ལུ་ད་བདག་ཅག་གི་སྟོན་པ་བཅོམ་ལྡན་འདས་ཁོ་ར་བཟུམ་ཅིག་གི་སྐུ་འཁྲུངས་མི་གི་ད་ང་བཅས་ཀྱི་ནང་ལུ་ཡོད་ན་མེད་ན་ཏེ་བདག་ཅག་གི་སྟོན་པ་བཅོམ་ལྡན་འདས་ཤཱཀྱ་ཐུབ་པ་ཨིན། མཁའ་མཉམ་ལ་ཐེག་པ་ཆེ་ཆུང་ལྔ་དང་བཅས་པ་ཏེ་ཁོ་གི་རྗེས་འཇུག་ཨིན་ལགས། ཏེ་ཁོ་གི་སྐུ་འཁྲུངས་མི་གི་ཏེ་དུས་འདི་ལུ་ཡང་ཏེ་མ་འགྲིགཔ་དེ་སྦེ་ཡོད། ཏེ་དེ་དང་ཅོག་ར་འཐདཔ་སྦེ་ར་ད་ང་བཅས་ར་བླམ་འདི་ཚུ་གི་ཏེ་འཁྲུངས་པའི་གི་འཁྲུངས་ལོ་འབད་དེ་འབད་ས་ཅིག་རུང་ཧེ་མ་ཏེ་ཁོ་ར་ཏེ་ཞལ་བཞུགས་པའི་སྐབས་འདི་ལུ་ཏེ་ད་རྣམ་ཐར་དང་དེ་ཚུ་བྲི་འཕྲོ་ག་ནི་ཡང་མེད། ཏེ་ལོག་སྐུ་མྱ་ངན་ལས་འདས་ཚརཝ་ད་ལུ་ཏེ་ལོ་བྲིས་སྒང་ལས་དེ་ལས་ཨ་ནི་ང་བཅས་ཀྱི་དུས་ཚོད་འདི་ཏེ་གནམ་མེད་ས་མེད་ཡར་དང་མར་འགྱོཝ་མས་པ། སྐུ་འཁྲུངས་མི་གི་དུས་འབད་རུང་མ་འགྲིག། གཤགས་པའི་གི་དུས་འབད་རུང་མ་འགྲིག་ཨིན་མས། ད་ཨ་ནི་བཟུམ་སྦེ་འགྱོཝ་མས་ལགས། ཏེ་དཔེ་བཞག་པ་ཅིན་ང་བཅས་ར་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཏེ་འཁྲུངས་ལོ་འདི་ཏེ་ད་རེས་ནངས་པ་མ་འགྲིག་པར་འདུག་པ་ཏེ་སྨོ་ཤིག་ལགས། རྣམ་ཐར་རེ་རེ་ནང་ལས་རེ་རེ་ཐོན། ད་ཨ་ནི་སྦེ་འབདཝ་ད་ད་དེ་ཚུ་ཏེ་ག་ཅི་སྨོ་ཟེར་བ་ཅིན་ཏེ་གཅིག་འདི་དུས་ཡུན་རིང་། གཉིས་པ་ཟེརཝ་ད་ལུ་ཧེ་མ་ཁོ་ར་ཞལ་བཞུགས་པའི་གི་སྐབས་ལུ་ཏེ་ད་རེས་རུང་ཏེ་ཁྲི་རབས་70པ་ཁོ་ར་གིས་ཏེ་མཛད་བཞག་པའི་གི་གང་ཤར་གཏམ་གྱི་ཕྲེང་བ་བཟུམ་སྦེ་གསུངས་བཞག་བཞགཔ་ཅིག་ཡོད་པ་ཅིན་ཨིན་མས་པ་ཏེ། ཏེ་དེ་མེད། ཏེ་ལོག་ཤུལ་ཤུལ་ཏེ་རྣམ་ཐར་འབྲི་བའི་སྒང་ལས་ཏེ་འབྲི་བ་པོ་འདི་ཚུ་གིས་ཏེ་ཨ་ཙི་རེ་དུས་ཚོད་ཡར་དང་མར་ཏེ་འཛོལ་ཏེ་འགྱོཝ་མེན་ན་ཟེར་མནོཝ་མས་ལགས། ཏེ་ད་ཨ་ནི་སྦེ་ཏེ་ད་ང་རའི་གི་ཏེ་རྣམ་རྟོག་ནང་ལུ་ཨ་ནི་སྦེ་ཤརཝ་ཨིན་པས་ལགས། ཏེ་ག་དེ་སྦེ་ཨིན་ཏེ་འབད་ས་ཅིག་རུང་དེ་ལས་ཏེ་བདག་ཅག་གི་སྟོན་པ་ལྷུམས་སུ་ཞུགས་པའི་གི་དུས་འདི་ཏེ་ཟླཝ་བཞི་པའི་གི་ཚེས་15མས་པ་ལགས། སྐར་མ་ས་ག་ས་ག་ཨིན་མས། ས་ག་ཟླཝ་ཟེར་སླབ་མི་འདི་ཨ་ནི་མས། ད་དེ་ལས་ད་བྱང་ཆུབ་སེམས་དཔའ་ཏེ་ད་ང་བཅས་ར་སངས་ཡུམ་གྱི་ལྷུམས་སུ་ཞུགས་པའི་གི་སྐབས་ལུ་ཏེ་ཟླཝ་12ཟེར་མི་འདི་ལུ་ད་ཨ་ཙི་ཙི་ཏེ་ད་མི་གི་ཟླཝ་12འདི་ཏེ་མི་འཐད་ཟེར། ང་བཅས་ར་ཏེ་མི་རིགས་ག་ར་འབད་དེ་འབད་ས་ཅིག་རུང་ཏེ་ད་མང་ཆེ་བ་ཅིག་ཟླཝ་དགུ་ཞག་10ཟེར་ཟླ་དགུ་ངོ་10ཟེར་ཏེ་དེ་ལས་ཏེ་མར་སྐྱེ་དགོ་ཟེར། ད་ཨ་ནི་སྦེ་ང་བཅས་སོ་སོ་སྐྱེ་བོའི་གི་མཛད་པ་འདི་ཡང་སངས་རྒྱས་ཀྱི་མཛད་པ་གུ་དཔག་སྟེ་འགྱོ་མི་བཏུབ་པས་ལགས། སངས་རྒྱས་ཟེར་མི་འདི་ཏེ་ཟླཝ་10མེན་ཚེ་ཅིག་པོ་དཔེར་ན་ལུ་སྲས་སྒྲ་གཅན་འཛིན་གྱི་ཡུམ་གྱི་ཁོག་པ་ལུ་ལོ་དྲུག་བཞུགསཔ་མས་ཨིན་མས། ཏེ་སངས་རྒྱས་མར་ག་ཅི་ལོ་རྒྱལ་པོའི་གི་ཁབ་ལས་ཏེ་ཁོ་རའི་གི་སེར་སྐྱ་གི་གྲོང་ཁྱེར་ནང་ལས་ཏེ་ད་ཆོས་འབད་བ་ད་དཀའཝ་སྤྱད་པར་བྱོན་མི་སྒང་ལས་སྲས་སྒྲ་གཅན་འཛིན་ད་གྲགས་འཛིན་མའི་གི་ཁོག་པར་བལྟམས་ཅི་ཟེར་མས་པ་ད་ལགས། ད་ལགས་ཨ་ནི་ལས་འབད་ཏེ་སངས་རྒྱས་ཕར་ལོ་དྲུག་དཀའ་བ་སྤྱད། སངས་རྒྱས་པའི་གི་ཚེ་ནང་ལུ་སྒྲ་གཅན་འཛིན་ཟེར། སངས་རྒྱས་པའི་གི་ཚེ་ནང་ལུ་ཟླཝ་བཞི་པའི་གི་ཚེས་15ལུ་དེ་ལས་ཏེ་སངས་རྒྱས་སངས་རྒྱསཔ་ད་ལུ་ཟླཝ་སྦེ་གཟའ་གིས་འཛིན། ད་ཨ་ནི་སྦེ་འོང་མི་སྐབས་ལུ་ཏེ་སྲས་སྒྲ་གཅན་འཛིན་སྐུ་འཁྲུངས་འཁྲུངསམ་འབད་ནི་དེ་གིས་ཁོ་གི་མཚན་ལུ་ཏེ་སྒྲ་གཅན་འཛིན་ཟེར་ཏེ་དེ་སྦེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་ཏེ་མཐའ་གཅིག་ཏུ་ང་བཅས་ཀྱི་སོ་སོ་སྐྱེ་བོ་ག་ང་བཅས་ར་མི་ར་འབད་དེ་འབད་ས་ཅིག་རུང་ལ་ལུ་ཅིག་ཟླཝ་དྲུག་དང་བདུན་སྦེ་སྐྱེ་མི་ཡོད། ལ་ལུ་ཅིག་ཟླཝ་བརྒྱད་སྦེ་སྐྱེ་མི་ཡོད། ལ་ལུ་ཅིག་དགུ། ལ་ལུ་ཅིག་ཟླཝ་10། དེ་བཟུམ་སྦེ་གྲུབ་ཐོབ་ཐང་སྟོང་རྒྱལ་པོ་བཟུམ་ཅིག་འབད་རུང་ཟླཝ་12ཡུམ་གྱི་ཁོག་པ་ལུ་བཞུགས་པའི་གི་ལོ་རྒྱུས་འདུག་ལགས། ད་གྲུབ་ཐོབ་ལ་ལུ་ཅིག་ཡུམ་གྱི་ཁོག་པ་ལུ་ལོ་60བཞུགས་པས་ཟེར་ལོ་རྒྱུས་ཨ་ནི་སྦེ་འདུག། ལ་ལུ་གིས་ལོ་60བཞུགས་མི་གི་ འདི་གྲུབ་ཐོབ་ཐང་སྟོང་རྒྱལ་པོ་ཨིན་ཟེར་ཏེ་དེ་སྦེ་བཤད་མི་འདུག། ཏེ་ད་རྣམ་ཐར་ཁོ་ར་ནང་ལུ་ཟླཝ་12་མ་གཏོགས་ཅིག་ལོ་60་ཡུམ་གྱི་ཁོག་པ་ལུ་བཞུགས་པའི་གི་ལོ་རྒྱུས་མིན་འདུག་ལགས། ད་ཏེ་གྲུབ་ཐོབ་གཞན་ཅིག་ཨིན་ན་མ་གཏོགས། ད་ཨ་ནི་སྦེ་འབདཝ་ད་ལུ་ད་ཡུམ་གྱི་ཁོག་པ་ལུ་ཏེ་ད་ཟླཝ་10་ལས་ལྷག་མི་བཞུགས་ཟེར་མི་འདི་ད་ཏེ་ང་བཅས་ར་སྤྱིར་བཏང་གི་མས་པ་ལགས། ཏེ་ད་སངས་རྒྱས་དང་བྱང་ཆུབ་སེམས་དཔའ་ཟེར་མི་འདི་ཚུ་མི་སེར་མས། ཏེ་ཡུམ་གྱི་ཁོག་པ་ལུ་ཞུགས་པའི་གནས་སྐབས་ནང་ལུ་ཡང་ང་བཅས་ར་ཕོ་མོ་འཁྲིག་པ་སྤྱོད་དེ་གི་ལས་ཀྱི་རླུང་གིས་དེད་དེ་གི་སྦེ་ཡར་འཛུལ་འཛུལཝ་མེན་མས། ཁོ་ར་ཡར་ལས་མར་བསམ་བཞིན་དུ་ཡུམ་གསོ་སྦྱོང་ལུ་གནས་པའི་གི་ཁོག་པ་ལུ་ཞུགས་ཞུགསཔ་མས། ཏེ་ཨ་ནི་རྒྱུ་མཚན་ཅིག་གིས་ར་ཧ་གོ་ཡི་ཏེ། སྨོ། ཏེ་ང་བཅས་ར་མི་བཟུམ་ཅིག་འབད་བ་ཅིན་ཏེ་ཕོ་མོ་གཉིས་འཁྲིག་པ་སྤྱོད་པའི་གི་སྐབས་མ་གཏོགས་ཅིག་པོ་ཏེ་བར་དོ་གི་རྣམ་ཤེས་འདི་ཞུགས་མི་ཚུགས་པས་ཏེ་ལགས། ཨིན་མས། ཏེ་ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ད་རེས་ནཱ་འཇིག་རྟེན་ནང་ལུ་ཏེ་ད་ཨ་པ་མེད་པའི་གི་ཨ་ལུ་ཟེར་གནམ་མེད་ས་མེད་ཀྱི་ལྟས་ངན་བཟུམ་སྦེ་བརྩི་མི་འདི་ཨ་ནི་ཨིན་ཅི་མིན་ཅི་ཕོ་མོ་འཁྲིག་པ་སྤྱོད་པའི་གི་སྐབས་ལུ་ང་བཅས་ར་བར་དོ་གི་རྣམ་ཤེས་འདི་ཡར་ཞུགས་ཞིནམ་ལས་ཏེ་ང་བཅས་རའི་ཁོག་པ་ལུ་ཏེ་ཨ་ལུ་འདི་བལྟམས་དགོ་པའི་གི་དབང་དུ་བཏང་སྟེ་མས་པ་ཏེ། ད་བདག་ཅག་གི་སྟོན་པ་བཟུམ་ཅིག་འབད་བ་ཅིན་ཡུམ་གྱི་ཁོག་པར་ཞུགས་པའི་གི་སྒང་ལས་ར་ཡུམ་སྒྱུ་མ་ལྷ་མཛེས་ལུ་གསོ་སྦྱོང་ལུ་བཞུགས་པའི་གི་ཏེ་ད་ཡབ་དང་གཅིག་ཁར་འབྲེལ་བ་ག་ནི་ཡང་མེད་པར་ཏེ་གསོ་སྦྱོང་ལུ་བཞུགས། ཚུལ་ཁྲིམས་སྲུང་སྟེ་སྡོད་པའི་གནས་སྐབས་ནང་ལུ་ཏེ་གླང་པོ་ཆེ་མཆེ་བ་དྲུག་ལྡན་གྱི་རྣམ་པ་སྦེ་ཡུམ་གྱི་ཁོག་པར་ཞུགས། ཨ་ནི་གི་ནང་འཁོད་ནང་ལས་ཏེ་ང་བཅས་ར་ཏེ་ད་གསང་སྔགས་ནང་ལས་འབད་བ་ཅིན་ས་12་ཏེ་ཡོངས་སུ་རྫོགས་པ་མཚོན་པའི་གི་ཆེད་དུ་ལུ་ཟླཝ་12་ཏེ་ཡུམ་གྱི་ཁོག་པར་བཞུགས། དེ་ནང་བཞུགས་པའི་སྐབས་ལུ་ང་བཅས་ར་བཟུམ་སྦེ་ལྗན་ལྗིན་མི་གཙང་བ་དེ་ཚུ་གི་སྦུག་ལུ་སྦེ་ཏེ་མེན་པར་ཏེ་བྱང་ཆུབ་སེམས་དཔའ་མར་བཞུགས་པའི་སྒང་ལས་ཏེ་ད་འཁོར་ལྷ་མི་ཁྲི་ཕྲག་མང་པོ་གི་དབུས་ལུ་དམ་པའི་ཆོས་ཀྱི་འཁོར་ལོ་བསྐོར་ཏེ་བཞུགས་པའི་ཟེར་མི་འདི་ཚུ་ལུ་ཏེ་ཆརཔ་ཕབ་ད་ལུ་ཏེ་ད་ང་བཅས་སྤྱིར་བཏང་གི་སྐྱེ་བ་གི་མནོ་བསམ་བཏང་སྤྱིར་བཏང་གི་ཨའི་གི་ཁོག་པ་གི་ཨ་ལུ་བལྟམས་མི་གི་ལོ་རྒྱུས་འདི་དེ་ནང་ལུ་འགྱོ་མི་བཏུབ་ནི་བཟུམ་ཅིག་འདུག་པ་ལགས། རིག་པ་གིས་དཔྱད་བལྟ་བ་ཅིན། ད་ང་བཟུམ་མའི་གི་མི་བླུན་པོ་ཅིག་གིས་ཏེ་ད་བསམ་འཆར་དེ་སྦེ་ཏེ་ཤར་བ་ཅིན་ཏེ་ད་མཁས་པ་འདི་ཚུ་གིས་འདི་ལུ་དེ་ནང་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་ཅིག་བཙུགས་དགོཔ་མིན་ནུག་ཟེར་མནོཝ་མས། ད་དེ་གོང་དུ་ལས་ཟུར་ཚུད་རྙོག་དྲ་མེད་ས་ལས་རྙོག་དྲ་བསླངས་ཏེ་རང་ལུགས་ཨིན་ཟེར་མི་འདི་གནམ་མེད་ས་མེད་གཙང་མ་སྦེ་སྒྲུབ། གཞན་ལུགས་ཨིན་ཟེར་བ་ཅིན་ཆུང་ཀུ་ཅིག་ལས་འགོ་བཙུགས་བཀག་ནི་འདི་ཏེ་ང་བཅས་ར་ཨ་ནི་ཧ་ལམ་ཅིག་ཏེ་དཔེ་ཆ་བརྩམས་མི་མཁས་པ་འདི་ཚུ་གི་ལུགས་བཟུམ་ཚ་སུ་ཅིག་མས་པ། ད་ཨ་ནི་སྦེ་བཞག། ད་དེ་ན་ཚ་བཟུམ་ཅིག་ཨིན་མས་ལགས། ད་ག་དེ་སྦེ་ཨིན་ཏེ་འབད་དེ་འབད་ས་ཅིག་རུང་ཏེ་སྟོན་པ་བཅོམ་ལྡན་འདས་འདི་ཏེ་ད་ཡུམ་གྱི་ཁོག་པ་ལུ་ཟླཝ་12་བཞུགས་ཟེར་མི་འདི་ཏེ་རང་ལུགས་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་དེ་ལས་ཏེ་དེ་ནང་ལུ་ཁ་གསལ་སྦེ་གསུངས་ནུག་སྨོ་ལགས། གཞལ་མེད་ཁང་རང་བྱུང་ར་ཟླ་བ་12་ཟེར། ལྷ་དང་མི་ཁྲི་ཕྲག་36་གིས་སྨིན་པར་མཛད་དོ་ཟེར་མི་འདི་ད་དེ་ནང་ལུ་དུས་རེ་རེ་སྦེ་ད་རང་ལུགས་ཁས་ལེན་མི་འདི་ཚུ་གིས་ཏེ་དེ་གི་རྗེས་སུ་འཇུག་ནི་གི་མ་གཏོགས་ཅིག་པོ། དེ་ལས་ཏེ་ཡར་ལས་དེ་སྦེ་སླབ་དེ་ལོ་མར་ལས་དེ་སྦེ་ཨིན་མས་ལོ་ཟེར་བ་ཅིན་ཏེ་དེ་ཏེ་ཆ་བཞག་མི་ཚུགས་ལགས། ཏེ་གཅིག་གུ་ལུ་ཏེ་ད་རང་ལུགས་ཟེར་མི་ཅིག་དང་གཞན་ལུགས་ཟེར་མི་ཅིག་ཏེ་མ་པ་ལས་ར་ཡོད་ལགས། ཏེ་ད་ང་བཅས་ར་མཁས་པ་འདི་ལུ་དགག་བཞག་སྤང་གསུམ་ཟེར། དང་པོ་རང་ལུགས་བཞག། དེ་ལས་གཞན་ལུགས་དགག། དེ་ལུ་རྩོད་པ་སྤོང་སྟེ་གི་སྦེ་འོང་དགོ་པས། ཏེ་རང་ལུགས་འདི་བཞག་དགོ་པ་ཅིན་ཏེ་རང་ལུགས་ཀྱི་ཡིག་ཆ་ཏེ་ད་རང་ལུགས་སྒྲུབ་པ་བཀའ་བརྒྱུད་ཨིན་ཟེར་མགུ་ཅོབ་ཅོབ་སྦེ་སྡོད་མི་ཚུ་གི་ཡིག་ཆ་འདི་ག་ཏེ་སྨོ། ཏེ་ད་ཁ་འདི་སྒྲུབ་པ་བཀའ་བརྒྱུད་ཨིན་ཟེར་སླབ། དཔེ་ཆ་འདི་ག་ཏེ་གུ་ཏེ་མེད་པའི་གི་ཡིག་ཆ་ར་རུ་ཀློང་ཡང་ར་ད་རང་ལུགས་ཀྱི་ཡིག་ཆ་འདི་མ་པ་ལས་མ་བལྟ། དེ་ལས་ཏེ་སྒྲུབ་པ་བཀའ་བརྒྱུད་ཟེར་སླབ་ཅི་ར་དེ་ནང་ལུ་ཏེ་ལོ་རྒྱུས་སླབ་ད་ལུ་རོགས་མཁས་པ་གཞན་གྱི་དགོངས་པ་འདི་ར་རྩལ་དུ་བཏོན། གཞན་གྱི་དེམ་འདི་ར་སྒྲུབ། རང་ལུགས་འདི་ག་ཨིན་ཀུན་ར་མ་ཤེས། རྒྱབ་ཁར་བཞག། ཡིག་ཆ་ཨ་ནཱ་ལུ་ཨ་ནི་འདུག་ཟེར་བ་ཡང་མ་ཤེས་པས་སྦེ་ཨ་ནི་ཚ་སུ་ཅིག་ཨིན་མས་པ་ལགས། ད་ཨ་ནི་སྦེ་འབད། ད་ཨ་ནི་སྦེ་འབད། ད་རོགས་མཁས་པ་གཞན་གྱི་དགོངས་པ་སྒྲུབ་མི་འདི་ཏེ་བརྒྱ་དང་སྟོང་བ་སྦེ་འདུག་ལགས། ང་བཅས་ཀྱིས་དེ་ནང་ལུ་གྲོགས་རམ་གནམ་མེད་ས་མེད་ཅིག་འབད་དགོཔ་མིན་ནུག་ཟེར་མནོཝ་མས། ཏེ་རང་ལུགས་འདི་འབད་བ་ཅིན་ད་ཡོདཔ་ཅིག་ད་ཧ་ལམ་ཉག་ཕྲ་སི་སི་འུ་སྡུག་སི་སི་ཏེ་ཚ་སུ་ཅིག་སྦེ་ད་ཨ་ནི་སྦེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབད། ད་དེ་ལས་ད་དེ་ནས་འདུལ་བ་གཞུང་དམ་པ་ལས་ཟེར་ད་སྐུ་བལྟམས་ནི་འདི་ཨིན་མས་ལགས། ད་སྐུ་བལྟམས་ཟེརཝ་ད་ལུ་སྐུ་མར་འཁྲུངས་ནི་འདི་ཨིན་མས་སྨོ་ལགས། ད་འདུལ་བ་གཞུང་དམ་པ་ལས་ཏེ་ད་བཅོམ་ལྡན་འདས་ལུ་ཁྱིམ་བདག་མགོན་མེད་ཟས་སྦྱིན་ཟེར་མི་འདི་སྟོན་པ་བཅོམ་ལྡན་འདས་ཀྱི་སྦྱིན་བདག་ཡོད་ན་མེད་ན་ཨིན་ལགས། ཏེ་མཉན་ཡོད་ཀྱི་གྲོང་ཁྱེར་ཆེན་པོ་ནང་ལུ་དེ་ལས་ཏེ་ཁྱིམ་བདག་མགོན་མེད་ཟས་སྦྱིན་གྱི་ཏེ་ཀུན་དགའ་ར་བ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ན་ཟེར་ད་ལྟོ་ཕར་ཏེ་མདོ་སྡེ་འདི་ཚུ་ནང་ལུ་ཐོན་ནི་འདུག་པ་སྨོ་ཤིག་ལགས། ད་ཨ་ནཱ་ལུ་སྟོན་པ་བཅོམ་ལྡན་འདས་མི་ལོ་24་ཨིན་ན་ཅིག་ཨ་ནཱ་བཞུགས་ཅི་ཟེར་མས་པ། ཏེ་ཡུན་རིང་ཤོས་ཨ་ནཱ་བཞུགས་བཞུགསཔ་ཨིན་ཟེར། ད་ཨ་ནི་འབདཝ་ད་ལུ་ད་ཁྱིམ་བདག་མགོན་མེད་ཟས་སྦྱིན་གྱིས་བཅོམ་ལྡན་འདས་ལུ་དེ་ལས་ཏེ་ཞུ་ཞུཝ་མས་ལགས། མགོན་མེད་ཟས་སྦྱིན་གྱིས་ཏེ་བཅོམ་ལྡན་འདས་ཟླ་བ་ག་ཅི་ལུ་སྐུ་འཁྲུངས་ཅི་ག་ཟེརཝ་ད། བཅོམ་ལྡན་འདས་ལ་ཁྱིམ་བདག་མགོན་མེད་ཟས་སྦྱིན་གྱིས་བཅོམ་ལྡན་འདས་ཟླ་བ་གང་ལ་བཙས་ཞེས་ཞུ་བ་དང་ཟེར། ཏེ་སངས་རྒྱས་བཅོམ་ལྡན་འདས་ཁྱོད་ཟླཝ་ག་ཅི་ནང་ལུ་སྐུ་འཁྲུངས་འཁྲུངསམ་སྨོ་ཟེར་ཞུཝ་ད་ལུ་ཏེ་བཅོམ་ལྡན་འདས་ཀྱིས་ཁྱིམ་བདག་མགོན་མེད་ཟས་སྦྱིན་ལུ་གསུངས་ནུག་པ་ལགས། ཁྱིམ་བདག་དཔྱིད་ཟླ་ཐ་ཆུང་ལ་བཙས་སོ་ཟེར། ཞེས་གསུངས་པས། ཏེ་ད་དཔྱིད་ཟླ་ཐ་ཆུང་ཟེར་མི་འདི་ཏེ་ང་བཅས་ར་དཔྱིད་ཟླ་དགུན་ཟླ་འདི་ཚུ་ཏེ་རྩིས་ཀྱི་ལུགས་སོ་སོ་འདུག་པ་ལགས། ཏེ་ད་ནག་རྩིས་པའི་གི་ལུགས་སྐར་རྩིས་པའི་ལུགས་ དུས་འཁོར་པའི་གི་ལུགས། དེ་བཟུམ་སྦེ་འདུལ་བ་ནང་འབད་ས་ཅིག་རུང་མར་འདུལ་བ་གི་ལུགས། མར་འདུལ་བ་ལུགས་ལས་ད་རུང་གནས་བརྟན་སྡེ་པའི་ལུགས་ལོ། གཞི་ཐམས་ཅད་ཡོད་པར་སྨྲ་བའི་ལུགས་ལོ་ཟེར་ད་ཏེ་ལུགས་ལུགས་སོ་སོ། དེ་བཟུམ་སྦེ་ཡང་ཏེ་ང་བཅས་ར་གསང་སྔགས་ནང་འབད་ས་ཅིག་རུང་རྒྱུད་སྡེ་རང་རང་སོ་སོ་གི་ཏེ་ད་དགོངས་པ་མ་འདྲཝ། དུས་འཁོར་གྱི་ལུགས་ལས་ཨ་ནི་སྦེ་ཨིན་མས་ལོ། གསང་འདུས་ཀྱི་ལུགས་ལས་ཨ་ནི་སྦེ་ཨིན་མས་ལོ། ཏེ་ཕར་བདེན་བཞི་གི་ལུགས་ལས་ཨ་ནི་སྦེ་ཨིན་མས་ལོ་ཟེར། དེ་བཟུམ་སྦེ་གསང་སྔགས་ཏེ་རྙིང་མ་དང་ཏེ་གསར་མ་གི་བར་ན་ཁོ་གི་ད་ལུགས་མ་འདྲཝ་ད་ཨ་ནི་སྦེ་ཏེ་མགུ་འཁྲུགས་ཏེ་འགྱོཝ་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཞེས་གསུངས་པས། ས་གའི་ཉ་ལ་ལུམྦི་ནིའི་ཚལ་དུ་ཟེརཝ་ད་ས་གའི་ཉ་ཟེར་བ་ཅིན་ཟླཝ་བཞི་པའི་གི་ཚེས་15ལུ་ལགས། ད་ཨ་ནི་ཏེ་ཟླཝ་བཞི་པའི་ཚེས་15ད་ལོ་ཟླཝ་12ཀྲིག་ཀྲི་འབད་དེ་འབདཝ་ད་སྨོ་ཤིག། ད་ཨ་ནི་འབདཝ་ད་ཏེ་ལུམྦི་ནིའི་ཚལ་དུ་ཡུམ་གྱི་རྩིབ་ལོགས་གཡས་ནས་ཡུམ་ལ་གནོད་པ་མེད་པར་བཙས། ད་ཨ་ནི་ང་བཅས་ར་འཇིག་རྟེན་སྤྱིར་བཏང་གི་ཐ་སྙད་ལས་འདས་པ་ཨིན། ཏེ་ད་རེས་ནངས་པ་ཏེ་མི་འདི་ཚུ་གིས་ཏེ་རུང་ཆོས་ལུགས་གཞན་དང་གྲུབ་མཐའ་གཞན་འདི་ཚུ་གིས་ཏེ་ཁ་བཏངམ་མས་པ། ཏེ་བདག་ཅག་གི་སྟོན་པ་ཏེ་ཡུམ་གྱི་རྩིབ་ལོགས་གཡས་པ་ལས་མར་ཐོན་ནི་ཟེར་མི་འདི་མ་པ་ལས་ཏེ་ཚན་རིག་གི་རིགས་པ་དང་གཅིག་ཁར་ཡང་མ་མཐུན་མི་གི་ལོ་རྒྱུས་མས་པ། ཏེ་ཨིན་མས། ཚན་རིག་གི་རིགས་པ་དང་གཅིག་ཁར་ཡང་མ་མཐུན། ཏེ་ཡུམ་གྱི་རྩིབ་ལོགས་ལས་མར་ག་དེ་སྦེ་ཐོན་ནི་ཨིན་ཟེར། ད་ཨ་ལུ་ང་བཅས་ར་མངལ་ནས་སྐྱེས་པ་ཟེར་བའི་སྐབས་སུ་ལུ་ཏེ་བདག་ཅག་གི་སྟོན་པ་མངལ་སྐྱེས་མས་པ། ཏེ་མངལ་ལས་སྐྱེས་པ་ཟེར་བའི་སྐབས་སུ་ལུ་ཏེ་མར་མངལ་སྒོ་ནང་ལས་ར་མར་ཐོན་ཏེ་གི་སྦེ་ཏེ་འཁྲུངས་ནི་མ་གཏོགས་ཅིག་པོ། ཏེ་ཡར་རྩིབ་ལོགས་གཡས་པ་ལས་མར་ཐོན་ཟེར་མི་འདི་ཏེ་ང་བཅས་ར་ནང་པ་འདི་ཚུ་གི་ད་རྟོག་བཟོ་ད་ཨ་ནི་སྦེ་ཨིན་ཟེར། ད་ཨ་ནི་སྦེ་ཁས་ལེན་མས་པ་ལགས། ཏེ་བདག་ཅག་གི་སྟོན་པ་ཟེར་མི་འདི་བྱང་ཆུབ་སེམས་དཔའ་ཨིན་མས་སྨོ། རྫུ་འཕྲུལ་གྱིས་སྦེ་ཏེ་ང་བཅས་ནང་ཏེ་ད་མཛད་པ་12སྟོན་པར་བྱོན་མས། དཔེར་ན་ལུ་ཡུམ་གྱི་ཁོག་པར་ཞུགས་པའི་སྐབས་སུ་ལུ་གླང་པོ་ཆེ་མཆེ་བ་དྲུག་ལྡན་གྱི་རྣམ་པ་སྦེ་ཡུམ་གྱི་ཁོག་པ་ལུ་ཏེ་ད་ཡར་ལས་མར་རྫུ་འཕྲུལ་གྱིས་སྦེ་ཞུགས་ཞུགསཔ་ཨིན་མས། མར་འཁྲུངསམ་ད་ཏེ་ཡུམ་གྱི་རྩིབ་ལོགས་གཡས་པ་ལས་ཏེ་རྫུ་འཕྲུལ་གྱིས་སྦེ་འཁྲུངས་འབདཝ་ད་ལུ་ང་བཅས་ར་འཇིག་རྟེན་སྤྱིར་བཏང་གི་ཏེ་སོ་སོ་སྐྱེ་བོ་ཏེ་རང་ག་བ་གི་དབང་དུ་བཏང་སྟེ་གི་འགྱོ་མི་བཏུབ་པས་ལགས། ད་ཨ་ནི་གི་རིགས་པ་འདི་ཚུ་ཏེ་གཅིག་ཁར་འོང་དགོ་པས་པ། ད་ཨ་ནི་འབདཝ་ད་ལུ་ཏེ་ད་ལུམྦི་ནིའི་ཚལ་ཟེར་མི་འདི་ཏེ་ད་རེས་ནངས་པ་ཏེ་ང་བཅས་ར་ཧེ་མ་འབད་བ་ཅིན་རུང་ཏེ་ད་གྲོང་ཁྱེར་སེར་སྐྱ་ཟེར་མི་འདི་གི་ཏེ་ད་ཨ་ནི་མས་ལགས། རྒྱལ་པོའི་གི་ལྡུམ་ར་བཟུམ་ཅིག་མས་པ། རྒྱལ་པོའི་གི་ལྡུམ་ར། གྲོང་ཁྱེར་སེར་སྐྱ་འདི་ལུམྦི་ནི་ལས་གནམ་མེད་ས་མེད་ཐག་མི་རིང་ཟེར་ང་བཅས་འདི་མ་ལྷོད་ལགས། ད་ལྟོ་ཨ་ནི་ཁང་ཤུལ་དང་རྩིག་ཤུལ་ཅིག་མ་གཏོགས་ཅིག་པོ་མེད་པའི་གི་ལོ་རྒྱུས་མས་ལགས། གྲོང་ཁྱེར་སེར་སྐྱ་འདི། དེ་ལས་ཨ་ནི་ལུམྦི་ནིའི་ཚལ་ཟེར་མི་འདི་ཨིན་ར་ཚལ་ཟེར། ཏེ་ད་རྒྱལ་པོའི་གི་ཨ་ནི་ལྡུམ་ར་ཨིན་མས་པ། ད་ཨ་ནི་ཡུམ་སྒྱུ་མ་ལྷ་མཛེས་ཨ་ནི་ལྡུམ་ར་ནང་པ་ཏེ་གཤེགས་ཏེ་བྱོནམ་ད་ལུ་ཏེ་ཨ་ནི་ཟླཝ་བཞི་པའི་ཚེས་15གི་ཚེ་ཏེ་ད་ཨ་ནི་ཕྱག་ཡར་ཤིང་གུ་བཤེད་སྦེ་སྦེ་དེ་ལས་ད་ཨ་ནཱ་ལས་ཏེ་ད་ཡུམ་གྱི་ཁོག་པ་ལུ་ཏེ་ཡུམ་གྱི་མངལ་སྒོ་ནང་ལས་མར་མེན་པར་གནོད་པ་ག་ནི་མེད་པར་ཏེ་བྱང་ཆུབ་སེམས་དཔའ་འདི་ཏེ་ནཱ་རྩིབ་མའི་གི་སྒྲོ་གཡས་པའི་གི་ཁ་ཐུག་ལས་སྦེ་མར་སྦེ་འཁྲུངས་འཁྲུངསམ་ཨིན་ཟེར་མས་པ་ལགས། ཡུམ་ལ་གནོད་པ་མེད་པར་བཙས་ཏེ་ཟེར་སྐབས་སུ་ཡུམ་ལུ་ཟུག་རྐྱབ་ང་བཅས་ར་ད་རེས་ནངས་པ་གི་སྤྱིར་བཏང་གི་ཨ་ལུ་སྐྱིད་དོ་བཟུམ་སྦེ་དེ་སྦེ་མེན་གསུངས་མས། ད་ཨ་ནི་འཁྲུངས་ཅི་ར་ཏེ་ཚངས་པ་དང་བརྒྱ་བྱིན་གྱིས་ཀ་ཤི་ཀ་ཡི་རས་ཏེ་ད་ལྷ་ཡི་གི་རས་ཀ་ཤི་ཀ་ཡི་རས་ཀྱིས་བླངས། དེ་ལས་ཀླུ་ཡི་གི་ཏེ་ད་ཁྲུས་ཀྱི་རྫིང་བུ་ད་ལྟོ་མར་ལུམྦི་ནིའི་ཚལ་ལུ་འདུག་པ། སངས་རྒྱས་སྐུ་བལྟམས་པའི་གི་སྐབས་ལུ་ཨ་ནི་ཏེ་ཀླུ་གིས་སྦེ་ཁྲུས་ཕུལ་ནི་གི་དོན་དག་ལུ་ཀླུ་ཡི་གི་ཏེ་ཁྲུས་ཀྱི་རྫིང་སྤྲུལ་སྤྲུལཝ་ཨིན་ཟེར། དེ་ལས་ཕྱོགས་རྣམས་སུ་ལུ་ཏེ་གོམ་པ་བདུན་བདུན་སྤོ་སྟེ་གི་ཏེ་ད་གང་ཚེ་རྐང་གཉིས་གཙོ་བོ་ཁྱོད་བལྟམས་ཚེ། ས་ཆེན་འདི་ལ་གོམ་པ་བདུན་བོར་ནས། ང་ནི་འཇིག་རྟེན་འདི་ན་མཆོག་ཅེས་གསུངས། དེ་ཚེ་མཁས་པ་ཁྱོད་ལ་ཕྱག་འཚལ་ལོ་ཟེར་ཏེ་ད་རྒྱན་ག་ཅི་ལོ་མཛད་པ་12ཀྱི་བསྟོད་པ་བསྡུས་པ་ཅིག་ཡོད་པ་ལགས། ཏེ་བསྟོད་པ་བསྡུས་པ་ནང་ལུ་ད་ཨ་ནི་སྦེ་གསུངས་ཏེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་སྐབས་འདི་ལུ་དེ་ལས་ཏེ་སངས་རྒྱས་ལུམྦི་ནིའི་ཚལ་ལུ་ཏེ་ཡུམ་སྒྱུ་མ་ལྷ་མཛེས་ལུ་ལས་མར་འཁྲུངས་པའི་སྐབས་ལུ་ཏེ་དང་པ་ར་ཚངས་པ་དང་བརྒྱ་བྱིན་ཏེ་མར་ཞུ་མི་ར་ཁོང་གཉིས་མས་ལགས། ཀ་ཤི་ཀ་ཡི་རས་ཀྱིས་ཏེ་ལྷ་ཡི་རས་ཀྱིས་སྦེ་བླངས། དེ་ལས་ཏེ་ཀླུ་འདི་ཚུ་གིས་ཁྲུས་ཕུལ་ནི་གི་དོན་དག་ལུ་ཏེ་ཁྲུས་ཀྱི་རྫིང་བུ་སྤྲུལ། ད་ཨ་ནཱ་ལས་འབད་ཞིནམ་ལས་ཏེ་ཕྱོགས་རྣམས་སུ་ལུ་གོམ་པ་བདུན་བདུན་སྤོ་ནས་ཟེར་དང་པ་ར་ཏེ་ཤར་ཕྱོགས་ཀྱི་ཁ་ཐུག་ལུ་ཏེ་གོམ་པ་བདུན་སྤོ། ད་ཨ་ནཱ་ལས་ཏེ་ཀོའུ་ཤི་ཀ་བརྒྱ་བྱིན་ལུ་ཏེ་སངས་རྒྱས་ཀྱིས་ཀོའུ་ཤི་ཀ་ཕྱོགས་འདི་ག་ཏེ་ག་ཨིན་ཟེར་གསུངམ་ད་ལུ་དེ་ལས་ཏེ་ལྷ་བརྒྱ་བྱིན་གྱིས་ཏེ་ཀོའུ་ཤི་ཀ་གིས་ཤར་ཕྱོགས་ཨིན་ཟེར་ཞུཝ་ད་ཤར་ཕྱོགས་ལགས་སོ་ཟེར་ཞུཝ་ད་ལུ་ཏེ་སངས་རྒྱས་ཀྱིས་དེ་ནི་མྱ་ངན་ལས་འདས་པ་ཤར་རོ་ཟེར། ད་ཨ་ནི་ང་མྱ་ངན་ལས་འདས་པ་བདག་མྱ་ངན་ལས་འདས་པ་ཤར་རོ་ཟེར་གསུངས། ད་ཨ་ནི་ལྷོ་ཕྱོགས་ཨིན་ཟེར་ཞུཝ་ད་ལུ་ད་འཇིག་རྟེན་གྱི་བློ་གྲོས་རྗེས་སུ་མཐུན་པ་ཟེར་གསུངས། ཨ་ནི་ནུབ་ཕྱོགས་ཨིན་ཟེར་གསུངམ་ད་ལུ་སྐྱེ་བ་དང་རྒ་བ་ནུབ་ཕྱིའི་མཐའ་ནུབ་ནི་ཨིན་མས་ཟེར་གསུངས། བྱང་ཕྱོགས་ཨིན་ཟེར་ཞུཝ་ད་ལུ་དེ་ལས་སྲིད་གསུམ་འཁོར་བའི་མཐའ་ལས་བྱང་ཟེར། ད་ཨ་ནི་ཕྱོགས་རེ་རེ་ལུ་གོམ་པ་བདུན་བདུན་སྤོ། གོམ་པ་བདུན་བདུན་སྤོཝ་ད་ལུ་ད་ཨ་ནི་སྟོན་པ་བཅོམ་ལྡན་འདས་ཞབས་སྤོ་ནི་གི་དོན་དག་ལུ་ཏེ་མར་ལས་ཡར་ས་ཡི་ལྷ་མོ་གིས་ཏེ་ཞབས་ག་སྤོ་ས་ལུ་ཨ་ནི་ཞབས་ས་ཁར་མ་རེག་པར་ཏེ་བཞག་ནི་གི་དོན་དག་ལུ་མེ་ཏོག་མར་ལས་ཡར་ཏེ་མེ་ཏོག་པདྨ་རེ་རེ་ཕུལ་བའི་ཕྱོགས་བཞིར་གོམ་པ་བདུན་བདུན་སྤོཝ་ད་ལུ་ད་ཨ་ནི་མེ་ཏོག་ཏེ་ད་བདུན་འཁྲུངས་མི་འདི་ས་ཡི་ལྷ་མོ་གིས་སྦེ་ཕུལ་ཕུལཝ་ཨིན་མས་པ་ལགས། ད་ང་བཅས་འབད་ས་ས་ཡི་ལྷ་མོ་མིག་གིས་མ་མཐོངམ་སྨོ། ཏེ་སྨོ་ང་བཅས་ཕྱུག་པོ་གི་མིག་གིས། ཏེ་རུང་ངོ་མ་ལུ་ཏེ་སངས་རྒྱས་ཀྱི་ཞབས་འདི་མར་ས་ཁར་བཞག་མར་ལས་ཡར་ཐུག་ཅིག་མེ་ཏོག་འཁྲུངསམ་མས་ཟེར་མི་འདི་ ཏེ་ད་ང་བཅས་མིག་གིས་མཐོང་ཚུལ་མེན། མ་པ་སྤྱིར་བཏང་གི་སངས་རྒྱས་ཀྱི་ཞབས་ཏེ་ཨ་ནི་སྦེ་བྱོནམ་ཅིག་ཕྲང་ཕྲང་ས་ཡི་ལྷ་མོ་གིས་ཨ་ནི་མེ་ཏོག་ཕུལ་ཕུལཝ་མས་པ། ཏེ་ཞབས་བཞག་ནི་གི་དོན་དག་ལུ་ལགས། ད་ཨ་ནི་འདི་ཚུ་ཡང་ང་བཅས་ར་འཇིག་རྟེན་སྤྱིར་བཏང་གི་ང་བཅས་ར་ནཱ་སྤྱིར་བཏང་གི་ཨ་ལུ་འབད་བ་ཅིན་ཨའི་གི་ཁོག་པ་ལས་མ་སྐྱེ་བར་རྩིས་མེད་འགྲོ་ཡི་ལོགས་ལས་མར་ཐོན། མར་ཐོནམ་ཅིག་ཞལ་ལས་གསུངས། ཨིན་མས། བརྒྱ་བྱིན་ཨ་ནི་ག་ཏེ་སྨོ་ཟེར། དེ་ལས་ཏེ་གོམ་ཐེངས་བདུན་འདི་ཤར་ཁ་ཐུག་གོམ་ཐེངས་བདུན། ལྷོ་ཁ་ཐུག་བདུན། ནུབ་ཁ་ཐུག་བདུན་ཟེར་སྤོ་མི་འདི་ཚུ་ཏེ་ང་བཅས་འཇིག་རྟེན་ཕལ་པ་ལུ་ག་ཏེ་ཡོད་ནི། ཏེ་ང་བཅས་ནཱ་ཨ་ལུ་ལོ་གཅིག་དང་གཉིས་ཡར་སོང་རུང་ཨ་ལུ་ནཱ་ཟླཝ་བདུན་བརྒྱད་དགུ་དེ་ཅིག་ཁར་འགོ་བཙུགས་མི་ཚུགས་ཅི་མས། ལོ་གཅིག་ལངམ་ད་ལུ་ཡར་ལོང་ཆ་མི་ཆ་ཅི་མས། ལོ་གཉིས་སོངམ་ད་ལུ་གོམ་སྤོ་ཚུགས་མི་ཚུགས་ཅི་སྦེ་སྡོད་དགོ་པས། ཇི་སྲིད་སྐྱེ་བའི་ཚེ་ར་ཨའི་གི་ཁོག་པ་ལས་ཐོན་སྐར་མ་གཅིག་དང་གཉིས་མ་ལངམ་ལས་ཡུམ་གྱི་རྩིས་མེད་འགྲོ་ལས་མར་ཐོན་སོང་ཅི། དེ་ལས་ཏེ་ཕྱོགས་བཞི་གོམ་པ་བདུན་བདུན་རེ་ཏེ་དེ་སྦེ་སྤོ་སྦེ་འགྱོ་མི་འདི་ཚུ་ཡང་དེ་ལས་ཏེ་ང་བཅས་ར་འཇིག་རྟེན་ཕལ་པའི་གི་སྤྱོད་པ་ལས་འདས་པ་འབད་དེ་བ་ལགས། ད་ཨ་ནི་ཕལ་པའི་སྤྱོད་པ་ལས་འདས་པ་འབདཝ་ད་ལུ་ཕལ་པའི་གི་རིག་པ་འདི་ཏེ་དེ་ནང་ལུ་བཙུགས་ཏེ་འགྱོ་མི་བཏུབ་པས། དེ་ཚུ་བསམ་གྱིས་མི་ཁྱབ་པ་ཟེར་མི་འདི་ཨ་ནི་མས་ལགས། ཏེ་ང་བལྟ་བ་ཅིན་སྐུ་འཁྲུངས་མི་གི་མཛད་པ་འདི་ཏེ་ནཱ་ལས་མར་ལེ་ཤ་འདུག་ལགས། ད་སྐུ་འཁྲུངས་མི་གི་མཛད་པ་ད་ཨ་ནི་སྐུ་འཁྲུངས་མི་གི་སྐབས་འདི་ལུ་ཏེ་ང་བཅས་ར་ཏེ་ད་ཡབ་རྒྱལ་པོ་ཟས་གཙང་ལུ་ཏེ་ད་གནམ་མེད་ས་མེད་ཀྱི་རྟགས་མ་འདྲཝ་ཏེ་ལེ་ཤ་བྱུང་མི་གི་ལོ་རྒྱུས་ལགས། ཏེ་ཕྱོགས་རྣམས་སུ་ཏེ་འདུག་པ་སྨོ། ཀླུའི་ཁྲུས་གསོལ་བ་དང་ཟེར། དེ་ལས་ཕྱོགས་རྣམས་སུ་གོམ་པ་བདུན་བདུན་བོར་ནས་སེང་གེའི་སྒྲ་བསྒྲགས་ཟེར། ད་ཨ་ནི་སེང་གེའི་སྒྲ་བསྒྲགས་མི་ད་ཅི་ཞུ་མི་འདི་བཟུམ་སྦེ་ཨིན། དེའི་ཚེ་བཀྲ་ཤིས་པའི་དགེ་སྡེ་32བྱུང་ཡི་ཟེར་མས་པ། གྲོང་ཁྱེར་སེར་སྐྱ་ལུ། ཕྱོགས་ཐམས་ཅད་གསེར་གྱི་འོད་ཀྱིས་སྣང་བ་གིས་གང་བ། ཡུལ་ཆེན་པོ་བཞི་ལུ་རྒྱལ་པོ་ཆེན་པོ་བཞི་སྐྱེ་ནི་ཡོད་པས་ལགས། ཡུལ་ཆེན་པོ་བཞི་ལུ། ག་ཏེ་སྐྱེས་ཡི་ཟེར་བ་ཅིན་ད་རྒྱ་གར་གྱི་མར་ག་ཅི་ལོ། ག་ཅི་ལོ། མ་ག་དྷའི་གི་རྒྱལ་པོ་པདྨ་ཆེན་པོའི་གི་བུ། མ་ག་དྷའི་རྒྱལ་པོ་པདྨ་ཆེན་པོའི་བུ་གཟུགས་ཅན་སྙིང་པོ་ཟེར་མི་འདི་སྐྱེས། དེ་ལས་མཉན་ཡོད་ཀྱི་རྒྱལ་པོ་རྩིབས་ཀྱི་རིང་འཕུར་གྱི་བུ་གསལ་རྒྱལ། ཀོ་ཤམ་བི་གི་རྒྱལ་པོ་དམག་བརྒྱ་པའི་བུ་ཤ་བ། ཏེ་ཕ་གི་ལུ་རྒྱལ་པོ་མུ་ཁྱུ་ཐ་ཡི་གི་བུ་རབ་སྣང་། ཨ་ནི་ཁོང་བཞི་ད་ཨ་ནི་གི་ཚེ་ནང་ལུ་ཏེ་སྐྱེ་སྐྱེཝ་ཨིན་པས་ལགས། ད་ཨ་ནི་འདི་ཚུ་སྐྱེཝ་ད་ལུ་ཏེ་ཁོང་ར་གིས་བལྟ་བ་ནོ་ཟེར་ཏེ་ད་ག་ར་ཏེ་ཁོང་རའི་གི་བུ་འདི་ཏེ་སྐྱེ་ཡི་གི་ཉིནམ་དང་འབྲེལ་ཏེ་ཨའོ་རྟགས་མཚན་མ་འདྲཝ་བྱུང་མི་འདི་ཏེ་ཁོང་རའི་བུ་འདི་གིས་ཐོན་མི་ཨིན་མས་ཟེར། ཏེ་མིང་འདི་ཚུ་ཏེ་སོ་སོ་སྦེ་ཏེ་གཟུགས་ཅན་སྙིང་པོ་ལོ། ད་ཨ་ནི་འོད་ལས་བརྟེན་ཏེ་གིས་གསལ་རྒྱལ་ལོ། ཤ་བ་ལོ། དེ་ལས་ག་ཅི་ལོ། རབ་སྣང་ལོ་ཟེར་མི་འདི་ཚུ་ཨ་ནི་སྦེ་བརྟེན་ཏེ་བཏགས་བཏགསཔ་མས་པ་ལགས། ཁོང་ར་གིས་ཁོང་རའི་བུ་འདི་གི་སྐྱེ་ཡི་གི་རྟགས་ཨིན་མས་ཟེར་རྒྱལཔོ་གཞན་འདི་ཚུ་གིས་ལགས། ད་ཨ་ནི་སྦེ་འབདཝ་ད་ལུ་ད་གྲོང་ཁྱེར་སེར་སྐྱ་ནང་ལུ་ད་ཕྱོགས་རྣམས་སུ་ད་ག་ཅི་ལོ། དེ་ཚེ་བཀྲ་ཤིས་པའི་དགེ་སྡེ་32བྱུང་། ཕྱོགས་ཐམས་ཅད་གསེར་གྱི་འོད་ཀྱིས་གཏམས། ད་ཅི་ང་ཞུ་དོ་བཟུམ་སྦེ་ཡུལ་ཆེན་པོ་བཞི་ལུ་རྒྱལ་ཕྲན་བཞི་བཙན་མི་འདི་ཨ་ནི་སྨོ། དེ་ལས་ཡ་རབས་ཀྱི་ད་ཨ་ནི་གི་ཚེ་ནང་ལུ་ཏེ་གྲོང་ཁྱེར་སེར་སྐྱ་ནང་ལུ་ཡ་རབས་ཀྱི་མི་500། དེ་ལས་གྲགས་འཛིན་མ་སོགས་བུ་མོ་800། འདུན་པ་ལ་སོགས་པའི་གི་བྲན་500། བསྔགས་ལྡན་ཟེར་མི་ཅིག་ད་ཆིབས་མས་ལགས། ཆིབས་ཀྱི་མིང་བསྔགས་ལྡན། རྟེའུ་ཁྲི། གཏི་མུག་ཁྲི། བ་ལང་ཁྲི། དེ་བཟུམ་སྦེ་གླིང་གི་དབུས་སུ་བྱང་ཆུབ་ཀྱི་ཤིང་རྡོ་རྗེ་གདན་ལུ། དེ་ལས་སྐྱེད་ཚལ་500། གཏེར་500་ཏེ་བྱུང་སྟེ་གི་སྦེ་ཏེ་རྒྱལ་པོ་ཟས་གཙང་གི་དོན་ཐམས་ཅད་གྲུབ་པ་ལས་བརྟེན་ཏེ་གི་སྦེ་ཏེ་རྒྱལ་པོ་ཟས་གཙང་གི་ཨིན་གྱི་སྲས་འདི་འཁྲུངས་མ་ཐག་ཏེ་དོན་ཐམས་ཅད་གྲུབ་པ་ཨིན་ཟེར་ཏེ་སྲས་ཀྱི་མཚན་ཏེ་དོན་དང་མཐུན་པ་སྦེ་ཏེ་གཞོན་ནུ་དོན་ཀུན་གྲུབ་པ་ཟེར་མ་ཀུ་མཱ་ར་སིདྡྷཱརྠ་ཟེར་ཏེ་ཨ་ནི་སྦེ་བཏགས་བཏགསཔ་ཨིན་ཟེར་མས་པ་ལགས། ཏེ་ད་རེས་ཨ་ནཱ་བཞག་དགོ་ནི་མས། ཞེས་གསུངས།